ཡ་ལགས་སོ། ད་ནཱ་ལས་མར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་གོང་མ་ངག་དབང་རྣམ་རྒྱལ་གྱི་ད་རྣམ་ཐར་བཤད་པའི་གི་ནང་གསེས་ལུ་ཏེ་ཐོག་མར་དགེ་བ། བར་དུ་དགེ་བ། ཐ་མ་དགེ་བ་ཟེར་ཏེ་གསུམ་ཡོད་ཟེར་ཞུ་ནི། ད་དེ་ཡོད་པའི་གི་ནང་ལས་ཏེ་ཐོག་མ་དགེ་བ་གླེང་གཞི་འཁྲུངས་རབས་ཀྱི་རིམ་པ་འདི་ལུ་ཏེ་ད་གཉིས་རིང་གི་གླེང་གཞི་དང་དེ་ལས་བར་གྱི་གླེང་གཞི་ཟེར་ཏེ་བར་མའི་གླེང་གཞི་ཟེར་གཉིས་ཡོད་ལགས། ད་དེ་ཞུ་ཚར་ཡི། ད་ནཱ་ལས་མར་ད་ངོ་མ་ཏེ་ད་བར་དུ་དགེ་བ་སྐྱབས་མགོན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་ཁོ་རའི་གི་རྣམ་ཐར་ངོ་མ་འདི་ཏེ་དེ་ཚེ་ང་གིས་ཞུ་དོ་བཟུམ་སྦེ་ར་ད་རྩ་བའི་བླ་མ་བཀའ་དྲིན་ཅན་ཏེ་དྲིན་ཅན་དགེ་འདུན་རིན་ཆེན་གྱིས་མཛད་བཞག་པའི་རྣམ་ཐར་རྒྱ་མཚོའི་སྙིང་པོ་གི་སྟེང་ལས་མར་སྦེ་ཞུ་དོ་ལགས། ད་ཆོས་བརྒྱུད་གཙང་པའི་ལྷ་ཡི་གདུང་རབས་ལས། སྙིང་པོའི་སྲས་ཆེན་གཉིས་པ་ལུང་བསྟན་པ། སྤྱན་རས་གཟིགས་དབང་མཆོག་གི་སྤྲུལ་པའི་སྐུ། ངག་དབང་རྣམ་པར་རྒྱལ་བའི་ཞབས་ལ་འདུད་ཟེར། དེ་ལས་ད་ཆོས་བརྒྱུད་ཀྱི་བཤད་པ་འདི་མར་འོག་ལས་མར་ཕར་ད་འོག་ལས་འགྲེལ་བཤད་འདི་ཚུ་འདུག་ལགས། འབྲུག་པའི་གདུང་རབས་ཤར་རི་མཐོན་པོའི་རྩེར། པདྨ་དཀར་པོ་ཉིན་མོ་བྱེད་པའི་གཟུགས། གསར་དུ་འཆར་བའི་རྒྱལ་མཚན་ལྷ་ཡི་རྔ། དེ་གི་གདུང་ལ་དགའ་ཡི་སྙན་པར་བགྱི་ཟེར་ཏེ་ཁོ་ར་ཕར་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁོ་རའི་གི་རྣམ་ཐར་གསོལ་འདེབས་ཏེ་ད་གདུང་བའི་ང་རོ་ཟེར་མི་ནང་ལུ་ཡང་ཏེ་ག་དེ་སྦེ་གསུངས་ཏེ་གི་འདུག་ཟེར་བ་ཅིན་ཏེ་རྒྱལ་བའི་སྙིང་རྗེའི་ཐིག་ལེ་སྤྱན་རས་གཟིགས། ཞིང་ཁམས་རྒྱ་མཚོར་སྤྲུལ་པའི་ཟློས་གར་བསྒྱུར། སངས་རྒྱས་ཀུན་གྱི་མཐུ་སྟོབས་ནུས་པའི་གཏེར། བདུད་འཇོམས་རྡོ་རྗེའི་ཞབས་ལ་གསོལ་བ་འདེབས་ཟེར་ད་ཨ་ནི་སྦེ་ཏེ་གསུངས་ཏེ་འདུག་ལགས། དེ་གིས་མ་ཚད་པར་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གདུང་གི་འཁྲི་ཤིང་རྩེར། མི་ཕམ་པདྨ་དཀར་པོ་གཟུགས་གསར་པ། ངོ་མཚར་ལྟས་དང་བཅས་ཏེ་གངས་ཅན་དུ། སྤྲུལ་པའི་སྒྱུ་མར་བཟུང་ལ་གསོལ་བ་འདེབས་ཟེར། ད་ཨ་ནི་སྦེ་འབདཝ་ད་ལུ་ད་སྤྱིར་བཏང་གི་ཡར་ལས་མར་ཏེ་ཆ་མཉམ་ར་ཞུ་ཚར་ཡི། ཏེ་ད་ལོག་ཅི་ལོག་ཅི་ཞུ་བ་ཅིན་ཏེ་ད་ལོག་ཅི་ར་སླབ་མི་མནོ་དོ་ཨིན་རུང་ཏེ་ང་བཅས་ཀྱི་གཙང་པ་རྒྱ་རས་ཀྱི་ཏེ་གདུང་རབས་འདི་ལུ་ཏེ་ནཱ་ལས་མར་རིམ་པ་བཞིན་དུ་སྦེ་འབདཝ་ཤུལ་ལུ་ཏེ་ད་ཧེ་མ་ཆོས་རྗེ་གཙང་པ་རྒྱ་རས་ཁོ་ར་ཞལ་བཞུགས་པའི་གི་སྐབས་ལས་ར་ཏེ་ཉིནམ་ཅིག་འབདཝ་ད་ལུ་ཏེ་ཡར་ར་ལུང་ལུ་དེ་ལས་ཏེ་ཁོ་རའི་གི་སློབ་མ་འདི་ཚུ་ལུ་ད་ནངས་པ་འབདན་ཏེ་ཁྱེད་ཀྱིས་མཆོད་རྟེན་བརྒྱ་རྩ་བརྒྱད་ཏེ་བཞེངས་ནི་སྨ་རེ་ཟེར་བཀའ་གནང་སྟེ་གིས་ཏེ་ཁོ་རའི་གི་སློབ་མ་འདི་ཚུ་གིས་ཏེ་རབ་རུབ་བཏང་སྟེ་ནངས་པ་མཆོད་རྟེན་བཞེངསམ་ད་ལུ་ཏེ་མཆོད་རྟེན་དགུ་བརྒྱད་འདི་ཏེ་མ་པ་ལས་ར་བཞེངས་མ་ཚུགས་པས་ཟེར་མས་པ་ལགས། ད་ཨ་ནི་སྦེ་བཞེངས་མ་ཚུགསཔ་ད་ལུ་ཏེ་ད་ངེ་གི་གདུང་རབས་འདི་ལུ་ཏེ་རྒྱ་གར་གྱི་གྲུབ་ཐོབ་80་ཏེ་འཇིགས་བྲལ་སེང་གེའི་རྒྱལ་པོ་རི་དྭགས་མཚན་ཅན་དགུ་ཡི་གི་ཏེ་རྣམ་པ་ལུ་བྱོན་ཏེ་གིས་སྦེ་ཏེ་ད་འགྲོ་དོན་མཛད་ནི་ཨིན་པས་ཟེར། ད་རུང་དེ་ནངས་པ་ཏེ་ཁྱེད་ཀྱིས་ག་དེམ་ཅིག་བཞེངས་ཚུགས་ཙམ་གྱིས་བཞེངས་ཟེརཝ་ད་དེ་ནངས་པ་ཏེ་ད་མཆོད་རྟེན་གསུམ་བརྒྱད་འདི་མ་པ་ལས་མ་གྲུབ་པས་ཟེར། ད་ཨ་ནི་གི་སྐབས་ལུ་ཏེ་ད་རིགས་གསུམ་མགོན་པོ་གིས་ཏེ་ང་བཅས་ཀྱི་འབྲུག་པའི་གི་གདུང་འདི་ལུ་ཏེ་སླར་ཡང་ཏེ་འགྲོ་དོན་མཛད་པར་བྱོན་ནི་ཨིན་པས་ཟེར། ད་ཨ་ནི་འབད་ཞིནམ་ལས་ད་ཨ་ནི་གི་མཐའ་མ་ལུ་ཏེ་ད་ཁོ་བོ་རང་ལན་གཅིག་འོང་དགོ་པ་འདུག་ཟེར། ཏེ་རྒྱལ་བའི་དབང་པོ་ཏེ་ཀུན་དགའ་དཔལ་འབྱོར་སྦེ་ཞལ་གྱིས་བྱོན་ནི་སྦེ་ཞལ་གྱིས་བཞེསཔ་ད་ལུ་ད་གཙང་པ་རྒྱ་རས་ཀྱི་ཏེ་གདུང་འདི་ལུ་ཏེ་ང་བཅས་ར་གདུང་དང་སྤྲུལ་པ་གཉིས་ཀ་ཨིན་པའི་གི་མུ་གཅིག་སྦེ། གདུང་ཨིན་ལ་སྤྲུལ་པ་མ་ཡིན་པའི་གི་མུ་གཅིག། སྤྲུལ་པ་ཨིན་ལ་གདུང་མ་ཡིན་པའི་གི་མུ་གཅིག། གདུང་དང་སྤྲུལ་པ་གཉིས་ཀ་མ་ཡིན་གྱི་མུ་གཉིས་ཀ་མ་ཡིན་པའི་གི་མུ་ཟེར་ད་མུ་བཞི་སྦེ་བཙུགསཔ་ད་ལུ་ཏེ་ད་གདུང་དང་སྤྲུལ་པ་གཉིས་ཀ་ཨིན་པའི་མུ་འདི་ཏེ་རྒྱལ་དབང་ཀུན་དགའ་དཔལ་འབྱོར་དང་ཏེ་ང་བཅས་ཀྱི་ཆོས་རྗེ་འབྲུག་པ་རིན་པོ་ཆེ་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་ཨིན་ཟེར་ཞུ་ནི། དེ་བཟུམ་སྦེ་ད་ང་བཅས་ར་གདུང་ཨིན་ལ་སྤྲུལ་པ་མ་ཡིན་པ་འདི་ཏེ་ད་ཡབ་མི་ཕམ་བསྟན་པའི་ཉི་མ། དེ་བཟུམ་སྦེ་ཏེ་ང་བཅས་ར་ཡར་ལས་མར་ཏེ་ད་འབྲུག་པའི་གི་གདུང་རབས་ཏེ་ལེ་ཤ་ཅིག་བྱོན་ཡོདཔ་སྨོ་ལགས། ད་ཨ་ནི་འདི་ཚུ་ཨིན་མས། ཏེ་སྤྲུལ་པ་ཨིན་ལ་གདུང་མ་ཡིན་པ་འདི་ཏེ་ཀུན་མཁྱེན་པདྨ་དཀར་པོ་སྦེ་བརྩི་དགོ་ལགས། ཏེ་གདུང་དང་སྤྲུལ་པ་གཉིས་ཀ་མ་ཡིན་པ་འདི་ཏེ་ད་མཁས་གྲུབ་ལྷ་དབང་བློ་གྲོས་ལྟ་བུ་སྦེ་ཏེ་ང་བཅས་ར་དེ་སྦེ་བརྩི་བཞག་པ་ཅིག་བཏུབ་ཟེར་ཞུ་ནི། ད་དེ་ལས་ད་ངག་དབང་རྣམ་རྒྱལ་ལུ་འཁྲུངས་པའི་གི་ཏེ་ལུང་བསྟན་ཏེ་ང་བཅས་ར་ཁ་ཙ་ང་གིས་ཞུ་དོ་བཟུམ་སྦེ་ཨིན། ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ཏེ་དགོངས་པ་རྫོགས་རནམ་ཁ་ལུ་དེ་ལས་ཏེ་གསོལཝ་བཏབ། ཏེ་ཡབ་བསྟན་པའི་ཉི་མ་གིས་ཏེ་བསྟན་པ་དང་སེམས་ཅན་གྱི་དོན་དག་ལུ་ཏེ་བཞུགས་དགོ་པའི་གསོལཝ་བཏབ་ད་ལུ་ཏེ་ད་འདུས་བྱས་མཐའ་བཞི་གི་ལས་མ་འདས་པའི་གི་ཚུལ་ཏེ་ད་བཀའ་སྩལ་ཏེ་གི་སྦེ་ཏེ་ད་བཞུགས་ནི་ཞལ་གྱིས་མ་བཞེསཔ་ད་འོ་ན་ཏེ་ད་ཨིན་ཅི་མིན་ཅི་ར་ཏེ་དགོངས་པ་ཆོས་ཀྱི་དབྱིངས་སུ་གཤེགས་པ་ཅིན་ཏེ་བྱང་ཆུབ་སེམས་དཔའ་འདི་ཚུ་འགྲོ་བ་གང་ལ་གང་འདུལ་གྱི་སྒོ་ནས་སྤྲུལ་པ་རྒྱུན་མི་འཆད་པ་སྦེ་བྱོན་དགོ་པས། དེ་ལས་བརྟེན་ཏེ་གི་སྦེ་ཏེ་ཡང་སྲིད་ག་ཏེ་ཏེ་བྱོན་གནང་ཟེར་ཞུཝ་ད་ལུ་ཏེ་ད་སྐྱེ་བ་གདུང་བརྒྱུད་རིན་པོ་ཆེ་རང་གི་ཏེ་ད་བུ་སྦེ་ཐོན་འོང་ཟེར། ཏེ་དེ་ནང་ལུ་ཕུན་སུམ་ཚོགས་པའི་གི་རྒྱུ་ལས་ཀྱི་ཏེ་ཁ་ཙ་ཞུ་མི་འདི་ར་ཨིན་ལགས། ཏེ་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་ད་ལྟ་དབྱེར་མེད་པའི་ཆོས་ཀྱི་རྒྱལ་པོ་ཟེར། ད་ཨ་ནི་གི་ཏེ་ང་བཅས་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་ཁོ་ར་ལུང་བསྟན་པའི་གི་ཚིག་སྦེ་ཏེ་མཁས་པ་འདི་ཚུ་གིས་ཏེ་དེ་སྦེ་བརྩིཝ་ཨིན་ཟེར་ཞུ་ནི། ཏེ་དེ་དང་ཅོག་ར་འཐདཔ་སྦེ་ར་ཏེ་ད་བཅོམ་ལྡན་སྙིང་རྗེ་མའི་གི་འགྲེལ་པ་ནང་ལུ་ཡང་ཏེ་ད་ཀུན་མཁྱེན་རིན་པོ་ཆེ་གིས་ཏེ་གསུངས་ཏེ་བཞག་པའི་གི་ལོ་རྒྱུས་ཡོད་ལགས། ད་དེ་ཚུ་ལུ་ཤུལ་ཤུལ་ཐོན། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ད་སྐབས་སུ་བབ་པ་འདི་ཏེ་ང་བཅས་ར་གི་ཏེ་ད་མེ་ཏོག་གང་ལ་ཕོག་པའི་གི་ལྷ་སྐལ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་རྣམ་ཐར་འདི་མར་བཤད་ནི་ཨིན། ཏེ་ད་ཡར་ལས་མར་གདུང་དང་ཏེ་རིགས་ཀྱི་སྐོར་ལས་ཏེ་ཡར་གོང་ན་མར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐབས་ལས་བཤད་པའི་སྐབས་འདི་ཚུ་ལས་ཏེ་ད་གནམ་མེད་ས་མེད་ཀྱི་ཁྱད་པར་ག་ནི་མེད་ཟེར་ཞུ་ནི། ད་དེ་ལས་འབྲུག་ཆེན་ངག་དབང་ཆོས་རྒྱལ་གྱི་སྲས་ཏེ་ང་བཅས་ལུ་ཆེ་ཆུང་གཉིས་ཡོད་ལགས་སྨོ་ལགས། ཏེ་ཡོངས་འཛིན་ངག་དབང་གྲགས་པ་དང་ཏེ་ཡོངས་འཛིན་ངག་གི་དབང་ཕྱུག་ཟེར། དེ་ལས་ཡོངས་འཛིན་ངག་གི་དབང་ཕྱུག་གི་སྲས་སུ་ལུ་ཏེ་མི་ཕམ་ཆོས་ཀྱི་རྒྱལ་པོ་ཟེར་ངག་དབང་ཆོས་རྒྱལ་ཁོ་རའི་གི་ཡང་སྲིད་ཨིན་ལགས། ཏེ་ངག་དབང་ཆོས་རྒྱལ་ཁོ་རའི་གི་ཡང་སྲིད་འདི་ཏེ་ཡོངས་འཛིན་ངག་གི་དབང་ཕྱུག་གི་སྲས་སྦེ་བྱོན། ཏེ་ཡོངས་འཛིན་ངག་གི་དབང་ཕྱུག་གི་སྲས་ལུ་ཏེ་ཡབ་ཧེ་རུ་ཀ་ཡབ་བསྟན་པའི་ཉི་མ་ཟེར་མི་འདི་ཏེ་འཁྲུངས་ཏེ་གི་སྦེ་ད་ཨ་ནཱ་ལས་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་ཀུན་མཁྱེན་པདྨ་དཀར་པོ་ཁོ་རའི་གི་ཏེ་སྐུ་དངོས་ཀྱི་ལུང་བསྟན་ཏེ་གི་སྦེ་ཏེ་དེ་སྦེ་བྱོན་བྱོནམ་ཨིན་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ད་ང་བཅས་ཀྱིས་ཏེ་ད་ཤེས་དགོཔ་ཅིག་ཏེ་རུང་འབྲུག་ཆེན་སྐུ་ཕྲེང་རིམ་བྱོན་འདི་ཚུ་ཡང་ཏེ་ད་འབྲུག་ཆེན་དང་པོ་ཏེ་རྒྱལ་དབང་དཔག་བསམ་དབང་པོ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ཏེ་ད་ག་ཅི་ལོ་ཏེ་ཀུན་མཁྱེན་རིན་པོ་ཆེ་གི་ཡང་སྲིད་སྦེ་ར་ཏེ་ཁས་ལེན་དགོ་ཟེར་ཞུ་ནི། བྱང་ཆུབ་སེམས་དཔའ་འདི་ཚུ་གི་སྤྲུལ་པ་ལུ་ཏེ་ང་བཅས་ར་ཡར་བོད་ཀྱི་འབྲུག་པ་བཀའ་བརྒྱུད་འདི་ཚུ་གི་དོན་དག་ལུ་ཡར་གྱི་དོན་དག་མཛད་ནི་གི་དོན་དག་ལས་ཏེ་ད་འབྲུག་ཆེན་རིན་པོ་ཆེ་དཔག་བསམ་དབང་པོ་ལས་མར་འབྲུག་ཆེན་སྐུ་ཕྲེང་ཏེ་ད་ལྟོ་སྐུ་ཕྲེང་12པ་སྨོ་ལགས། ཚུན་ཚོད་བྱོན་ཏེ་གི་ཡོད། ང་བཅས་ར་ནཱ་ལྷོ་ནང་འདི་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐབས་ལས་ར་ཏེ་ལུང་བསྟན་ཏེ་གི་སྦེ་ཏེ་ད་རྟོགས་ལྡན་ཤ་ག་ཅི་ལོ་ཕ་ཇོ་འབྲུག་སྒོམ་ཞིག་པོ་ཁམས་ལས་ཡར་ཏེ་གཙང་པ་རྒྱ་རས་ཀྱི་མཚན་ཐོས་ཏེ་གི་སྦེ་ཏེ་མཇལ་བར་འོང་མི་གི་སྐབས་ལུ་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དགོངས་པ་རྫོགས་རནམ་ད་ལུ་ཏེ་སངས་རྒྱས་དབོན་རས་ལུ་ཞལ་ཆེམས། ད་མ་འོངས་པ་ནང་ལུ་ཏེ་ཁྱོད་ཀྱི་སྐུ་མདུན་ལུ་ཏེ་ཁམས་ལས་ཡར་ཏེ་ཁམས་ཕྲུག་ལས་ཅན་ཅིག་ཐོན་འོང་ཟེར། ད་ཨ་ནི་ཏེ་ཁོ་དང་ང་ཚེ་ད་རེས་ལུ་ཏེ་ཕྱད་པའི་གི་སྐལ་བ་མེད་ཟེར། ཨིན་རུང་ཁྱོད་ཀྱིས་ཁོ་ལུ་དབང་དང་གདམས་ངག་འདི་ཚུ་བྱིན་ཞིནམ་ལས་ཏེ་ཉི་མ་ལྷོ་རོང་གི་ཕྱོགས་སུ་ལུ་བཏང་ཟེར། ཏེ་མ་འོངས་པ་ནང་ལུ་ཏེ་བོད་དབུས་གཙང་གི་ཚེ་ནང་ལུ་སངས་རྒྱས་ཀྱི་བསྟན་པ་རྣལ་མ་འདི་མི་འབྱུང་ཟེར། སངས་རྒྱས་ཀྱི་བསྟན་པ་རྣལ་མ་འདི་ཏེ་ལྷོ་རོང་གི་ཕྱོགས་སུ་ལུ་འབྱུང་ཟེར། ད་ཨ་ནི་གི་ཚེ་ནང་ལུ་ད་ང་ཡང་མར་ཐོན་ཏེ་ཁོ་དང་ང་ཏེ་ལྷོ་རོང་གི་གཡུས་ཁ་ལུ་ཕྱད་གེ་ཟེར། ཏེ་དེ་སྦེ་ལུང་བསྟན་གནང་སྦེ་སྦེ་ད་ཨ་ནི་ལས་སྦེ་ཏེ་ང་བཅས་ར་ཏེ་ཕ་ཇོ་འབྲུག་སྒོམ་ཞིག་པོ་གིས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སྐུ་དངོས་སྦེ་མཇལ་མ་ཚུགས་ལགས། མཇལ་མ་ཚུགས་ཏེ་འབད་དེ་འབད་ས་ཅིག་རུང་དེ་ལས་སངས་རྒྱས་དབོན་རས་དང་གཅིག་ཁར་མཇལ། སངས་རྒྱས་དབོན་རས་ལས་ཏེ་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་གདམས་ངག་སྡོང་པོ་སུམ་སྒྲིལ་ལ་སོགས་པ་ཏེ་ཆ་མཉམ་ཏེ་བུམ་པ་གང་བྱོའི་ཚུལ་དུ་བཞེས། སྒྲུབ་པ་ཉམས་ལེན་མཐར་ཕྱིན། རྟོགས་པ་མཐར་ཕྱིན། ཏེ་སངས་རྒྱས་དབོན་རས་ཀྱི་སྐུ་མདུན་ལུ་རྟོགས་པའི་གི་ཚད་འདི་ཚུ་ཕུལཝ་ད་སངས་རྒྱས་དབོན་ཆེན་རས་པ་གནམ་མེད་ས་མེད་ཐུགས་མཉེས། ད་ཨ་ནཱ་ལས་སྦེ་ད་ཁྱོད་ཏེ་ཧེ་མ་ང་གིས་ཁྱོད་ང་རྒྱལ་སྐྱེ་འོང་མནོ་སྟེ་གིས་མ་སླབ་ཨིན། ཁྱོད་ནཱ་མ་འོངམ་ཅིག་ལས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ལུང་བསྟན་ཨ་ནི་སྦེ་གནང་ཡི་ཟེར། ད་ཁྱོད་ནཱ་ལུ་སྡོད་ནི་མེད། ཏེ་ཉི་མ་ལྷོ་རོང་གི་ཕྱོགས་སུ་ལུ་སོང་ཟེར། ཏེ་ཡར་ལས་མར་ཏེ་ད་སངས་རྒྱས་དབོན་རས་ཀྱིས་ལུང་བསྟན་སྦེ་སྦེ་དེ་ལས་ཏེ་ང་བཅས་ར་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བྱོན། དུས་རབས་13པའི་ནང་ལུ་ཏེ་ད་འབྲུག་པ་བཀའ་བརྒྱུད་ཀྱི་བསྟན་པའི་གི་གཞི་མ་ཐོག་མ་འདི་དེ་ལས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་ཞལ་ཆེམས་ལྟར་དུ་སྦེ་དེ་ལས་ཏེ་ནཱ་ལུ་དེ་གི་སྐབས་ལས་ར་ཏེ་བླ་མ་ལྷ་པ་དང་གནས་རྙིང་པ་འདི་ཚུ་གནམ་མེད་ས་མེད་ཀྱི་ཏེ་དར་ཞིང་རྒྱས་ཏེ་ཡོད་འདུག་ལགས། སྦྱིན་བདག་སློབ་མ་ག་ཅི་གི་ཐད་ལས་འབད་ས་ཅིག་རུང་ཨ་ནི་འདི་ཚུ་ལུ་ཡང་ཏེ་ཐུགས་ཡ་ང་བ་དང་བག་ཚ་བ་མེད་པར་རྩ་བའི་བླ་མའི་གི་ཏེ་ད་ལུང་བསྟན་ཏེ་ད་སྤྱི་བོར་ཁུར་ཏེ་གི་སྦེ་ཏེ་ང་བཅས་ཀྱི་ལྷོ་རོང་གི་རྒྱལ་ཁབ་འདི་ནང་ལུ་བྱོན། བྲག་བཞི་ལ་སོགས་པ་ལུ་སྒྲུབ་པའི་གི་རྒྱལ་མཚན་བཙུགས། ལྷག་པར་དུ་ཏེ་རྟ་མགོ་རྡོ་གདན་ནང་ལུ་ཏེ་དེ་ནང་ལུ་བཞུགས་ཏེ་གི་སྦེ་ཏེ་ང་བཅས་ར་མ་གཅིག་ལབ་ཀྱི་སྒྲོན་མེ་གི་ཏེ་ད་སྤྲུལ་པ་མཁའ་འགྲོ་བསོད་ནམས་དཔལ་སྒྲོན་ཏེ་བཙུན་མོ་སྦེ་ཁབ་ཏུ་བཞེས། དེ་ནང་ལས་སྦེ་ཏེ་སྲས་འདི་ཚུ་འཁྲུངས་རིམ་པ་བཞིན་དུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་བླ་མ་གདན་ས་བརྒྱུད་པའི་གི་ཏེ་ད་ལྷོ་འབྲུག་ཟེར་ཏེ་ད་ཐ་སྙད་དེ་སྦེ་བཞག་སྦེ་སྦེ་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གིས་དེ་སྦེ་བཙུགས་གནང་ཡི་ཟེར་ཞུ་ནི། དེ་ལས་ཨ་ནི་གི་རྗེས་སུ་ལུ་ལོག་ཤུལ་ཤུལ་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་དགོངས་པ་རྫོགས། ཏེ་ཁོ་གི་ཡང་སྲིད་ཏེ་ཚེ་དབང་བསྟན་འཛིན་ཟེར་མི་འདི་ཨིན་མས་ལགས། ད་དེ་ལས་ག་ཅི་ལོ་ངག་དབང་བསྟན་འཛིན། ཚེ་དབང་བསྟན་འཛིན། ད་དེ་ལས་ཚེ་དབང་བསྟན་འཛིན་འདི་ཏེ་ང་བཅས་ར་ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་ངག་དབང་བསྟན་འཛིན་གྱི་སྲས་སྨོ་ཤིག་ལགས། ད་དེ་ལས་ག་ཅི་ལོ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འདི་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་སྐུ་རུ་བཞེངས་ཏེ་གི་སྦེ་ཏེ་དུས་རབས་17པའི་ནང་ལུ་ཏེ་ནཱ་ལུ་བྱོནམ་ད་ལུ་ཏེ་ཁོང་ཧེ་མ་གི་ལུང་བསྟན་ལྟར་དུ་སྦེ་ཏེ་ད་ཡབ་མེས་དེ་ནང་ལུ་གཅིག་ཁར་མཇལ་ཏེ་གི་སྦེ་ཏེ་ཕར་ཡར་རྒྱལ་སྲིད་འདི་སྤང་རི་ཟམ་པ་ཨིན་པས། ད་ཨ་ནཱ་ལས་ཏེ་ང་བཅས་ར་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ་ཨིན་ལགས། དཔལ་ལྡན་འབྲུག་པའི་གི་གདུང་ཨིན། ཁོ་ཡང་ཆོས་རྗེ་ཀུན་དགའ་ལེགས་པའི་གི་ཏེ་སྲས་ཀྱི་སྲས་ཨིན་མས་སྨོ་ཤིག་ལགས། ད་ཨ་ནཱ་ལས་སྦེ་ཏེ་ཁོ་གིས་རྟ་མགོ་གི་ཆོས་གཞིས་དང་བཅས་པ་ཆ་མཉམ་ཏེ་དཔལ་འབྲུག་པ་རིན་པོ་ཆེ་གི་ཕྱག་ཏུ་ལུ་ཕུལ་ཏེ་གི་སྦེ་ཨ་ནི་སྦེ་གི་སྐབས་དེ་ལུ་ཏེ་ད་ཡབ་སྲས་གཉིས་ཞལ་ཏེ་ད་ཧེ་མ་ ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་མ་འོངས་པ་ནང་ལུ་ཕྱད་གེ་ཟེར་མི་གི་ལུང་བསྟན་ཏེ་དུས་ལུ་བབས་ཏེ་གི་སྦེ་ཏེ་དེ་སྦེ་མཇལ་ནུག་ཟེར་ཞུ་ནི། ད་ཨ་ནི་འདི་ཚུ་ཡང་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཧེ་མ་ལས་ར་ཏེ་དུས་གསུམ་སྒྲིབ་པ་མེད་པའི་གི་ཡེ་ཤེས་ཀྱི་སྤྱན་གྱིས་གཟིགས་ཏེ་གི་སྦེ་ཏེ་ཁོ་ར་ཡང་ནཱ་ལུ་ཐོན་འོང་ཟེར། ཏེ་ད་རྟོགས་ལྡན་ཕ་ཇོ་ཡང་ནཱ་ལུ་གསུངས་ཟེར་སླབ། མ་འོངས་པ་ན་ཕྱད་གེ་ཟེར་མི་ལུང་བསྟན་འདི་ལུ་གཞི་བཞགཔ་ད་ལུ་ཏེ་ད་ང་བཅས་ར་གི་ངག་དབང་རྣམ་རྒྱལ་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཡང་སྲིད་ཨིནམ་འཁྲུལ་བ་མེད་ཟེར་ཞུ་ནི། ཏེ་གཙང་པ་རྒྱ་རས་ཀྱི་ཡང་སྲིད་ཨིནམ་འཁྲུལ་བ་མེད་པ་ཅིན་ཏེ་པདྨ་དཀར་པོ་གི་ཡང་སྲིད་ཨིནམ་འཁྲུལ་བ་འོང་དགོཔ་ཅིག་མིན་ནུག་ཟེར་མནོཝ་མས་ལགས། པདྨ་དཀར་པོ་ཡང་ཏེ་ད་གཙང་པ་རྒྱ་རས་ཀྱི་ཡང་སྲིད་ཨིན་པས། ཏེ་རྒྱུ་མཚན་ཨ་ནི་འདི་ཚུ་ལུ་བལྟ་སྟེ་གི་སྦེ་དེ་འབད་ས་ཅིག་རུང་ད་ཏེ་ང་བཅས་ར་སྐྱབས་མགོན་གོང་མ་ངག་དབང་རྣམ་རྒྱལ་འདི་ཀུན་མཁྱེན་པདྨ་དཀར་པོ་གི་ཡང་སྲིད་མེན་ཟེར་མི་འདི་ང་བཅས་ར་ཏེ་ནཱ་ལུ་འབྲུག་རྒྱལ་ཁབ་ནང་ཡོད་མི་གི་མི་འདི་ཚུ་གི་ཁ་ཐུག་ལས་དོགས་པ་སྤུ་རྩེ་ཙམ་ཅིག་ར་ཟ་དགོ་པའི་གི་དོན་ག་ནི་ཡང་མིན་ནུག་ཟེར་མནོཝ་མས་ལགས། ཨིན་མས་ལགས། ཏེ་འདི་ཚུ་ཏེ་རྒྱུ་མཚན་ཨ་ཙི་ཙི་ཏེ་ཕར་བཤད་དེ་གི་འབད་བ་ཅིན་ང་བཅས་ཀྱི་སེམས་ལུ་ཏེ་ད་ངེས་ཤེས་རྙེད་སྟངས་ཀྱི་ཁྱད་པར་ཅིག་འདུག་པ་ལགས། དེ་ལས་བརྟེན་ཏེ་གི་ང་ར་གི་སེམས་ཁ་ལུ་ཏེ་ད་ཚོར་སྣང་དེ་བཟུམ་སྦེ་ཏེ་ང་བཅས་རའི་རྩ་བའི་བླ་མ་བཀའ་དྲིན་ཅན་འདི་ཚུ་གིས་ཏེ་གསུང་གསུང་མི་གི་ཞལ་རྒྱུན་ཏེ་འདི་ཚུ་གི་གཞི་བཞག་ཁོང་གིས་བརྩམས་བཞག་མི་གི་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་ཆེ་ཆུང་དེ་བཟུམ་སྦེ་ལྷོ་ཕྱོགས་ནགས་མོའི་ལྗོངས་ཀྱི་ཆོས་འབྱུང་རྣ་ཡི་རྒྱན། བློ་གསར་རྣ་ཡི་རྒྱན། དེ་དང་ཅོག་ར་འཐདཔ་སྦེ་ར་ཏེ་ད་ང་བཅས་ར་གཞན་དང་གཞན་ཁ་ལས་ཕར་ཞབས་དྲུང་དག་སྣང་གི་ཆོས་སྐོར་ལེ་ཤ་ཅིག་ཡོད། དེ་ཚུ་ནང་ལུ་ཏེ་གསུངས་བཞག་མི་འདི་ཚུ་ཆ་མཉམ་ར་ཏེ་གུང་སྒྲིག་བལྟཝ་ད་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་ཏེ་ད་རེས་ནངས་པ་གི་མི་གིས་སླབ་དོ་བཟུམ་སྦེ་ཏེ་ཨ་ནི་དམག་དཔོན་ཅིག་དེ་བཟུམ་སྦེ་ཏེ་དགྲ་བཏུལ་ནི་གི་དོན་དག་ལུ་སྦེ་བྱོན་བྱོནམ་མེན་པར་ཧེ་མ་ལས་ཏེ་དུས་རབས་12པའི་གི་ནང་ལས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་དུས་རབས་12ལས་13 14 15 16 ལོ་400དེ་ཅིག་གི་ཧེ་མ་ལས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཕྱི་མཐའ་ལུ་གཟིགས་པའི་ཡེ་ཤེས་སྒྲིབ་པ་མེད་པའི་ཡེ་ཤེས་ཀྱིས་མངོན་སུམ་དུ་གཟིགས་ཏེ་གི་སྦེ་ཏེ་མ་འོངས་པ་ནང་ལུ་ལྷོ་རོང་ནང་ལུ་ཏེ་སངས་རྒྱས་ཀྱི་བསྟན་པ་འབྱུང་ནི། དེ་ཆོས་སྲིད་གཉིས་ཀྱི་སྒོ་ནས་སྦེ་དེ་ལས་ཏེ་སངས་རྒྱས་ཀྱི་བསྟན་པ་འདི་ཚུ་ཁོ་ར་གིས་བཙུགས་ནི་སྦེ་ཐུགས་སྨོན་གནང་ཞལ་གྱིས་བཞེས་ཏེ་བཞག་སྟེ་གི་སྦེ་ལོ་400གི་ཤུལ་ཤུལ་ལུ་ཁོ་ར་སྐུ་མྱ་ངན་ལས་འདས་ཏེ་ཏེ་ལོ་400གི་ཤུལ་ཤུལ་ལུ་ཏེ་ཁོ་ར་ནཱ་བྱོན་དུས་ཀྱི་འཕྲིན་ལས་ཀྱི་གྲོགས་སྦེ་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཡང་སྲིད་ཚེ་དབང་བསྟན་འཛིན་དང་དེ་བཟུམ་སྦེ་ང་བཅས་ར་དགེ་འདུན་འོབས་མཚོ་བླ་མ་སྡེ་སྲིད་དབུ་མཛད་འབྲུག་རབ་རྒྱས་ལ་སོགས་པ་གིས་ཏེ་དེ་སྦེ་ཕྱག་ཞུ་སྟེ་གི་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཆོས་སྲིད་གཉིས་ཀྱི་བསྟན་པ་འདི་ཏེ་ཨ་ནི་སྦེ་བཙུགས་ནུག། ཏེ་དེ་ཚུ་ཡང་ཏེ་གནམ་མེད་ས་མེད་ཀྱི་ཤེས་དགོཔ་འདི་ཁག་ཆེ་ཟེར་མནོ་སྟེ་གི་སྦེ་ཏེ་ད་ཡང་བསྐྱར་ར་ཞུ་མི་འདི་ཨ་ནི་ཨིན་ལགས། བསྐྱར་ལས་ཞུ་ནི་དང་ཞུ་ནི་ཐག་མེད། ཏེ་དེ་ང་བཅས་ར་ད་རེས་ནངས་པ་ཏེ་བསྟན་འཛིན་གྱི་སྐྱེས་ཆེན་གཞོན་ནུ་འདི་ཚུ་གིས་གནམ་མེད་ས་མེད་མཁྱེན་དགོཔ་ཁག་ཆེ། དེ་འབདཝ་ད་ལུ་ཏེ་ད་ཕྱོགས་གཅིག་ལུ་ཆགས་ཕྱོགས་གཅིག་ལུ་སྡང་སྟེ་གི་སྦེ་འགྱོ་བ་ཅིན་དེ་ཉེན་ཁ་ཡོད་ལགས། ཏེ་རང་ཕྱོགས་ལ་ཁྱོད་ཆགས་ཡོད་ཅིང་། གཞན་ཕྱོགས་ལ་ཁྱོད་མི་དགའ་ན། གཉིས་བརྗོད་ཞི་བར་མི་འགྱུར་ཏེ། མྱ་ངན་འདས་པ་ཡོང་མི་འགྲོ་ཟེར། ཏེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་དོ་བཟུམ་སྦེ་མས། ད་ཨ་ནི་སྦེ་འབདཝ་ད་ལུ་ཏེ་རང་གི་ལྟ་ལ་ཆགས་དང་དེ་བཞིན་དུ། གཞན་གྱི་ལྟ་ལ་འཁྲུག་གང་རྟོག་པ་ཉིད། དེ་ཕྱིར་འདོད་ཆགས་ཁོང་ཁྲོ་རྣམ་བསལ་ཏེ། རྣམ་དཔྱོད་པ་ནི་མྱུར་དུ་གྲོལ་བར་འགྱུར་ཟེར། ཏེ་དཔལ་ལྡན་ཟླ་བ་གྲགས་པའི་ཞལ་སྔ་ལས་གསུངས་དོ་བཟུམ་སྦེ་ཨིན་རུང་རང་ཕྱོགས་ལུ་ཆགས་པའི་གི་ལོ་རྒྱུས་མེན་པར་ཞེན་པ་རང་ཕྱོགས་ཀྱི་རྒྱུ་མཚན་འདི་ཡང་དག་པ་སྦེ་ཤེས་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་ཟེར་ཞུ་ནི། རང་ཕྱོགས་ཀྱི་རྒྱུ་མཚན་འདི་ཡང་དག་པ་སྦེ་ཤེསཔ་ཅིག་རང་ཕྱོགས་ལུ་ཆགས་ཏེ་གི་སྦེ་གཞན་ཕྱོགས་ལུ་སྡང་དགོ་པའི་ལོ་རྒྱུས་ག་ནི་ཡང་མེད། ཏེ་ད་ང་བཅས་ར་འབྲུག་ཆེན་དཔག་བསམ་དབང་པོ་ལས་མར་སྦེ་འགོ་བཙུགས་མི་འདི་ཆོས་ལུགས་འབྲུག་པ་བཀའ་བརྒྱུད་གཙང་མ་ཨིན་ལགས། ང་བཅས་ར་ལྟ་སྒོམ་སྤྱོད་གསུམ་ཉམས་ལེན་ད་ཐ་ན་ལུ་ཆོ་ག་གི་ཕྱག་ལེན་འདོན་པ་ལས་འགོ་བཙུགས་ཏེ་གི་སྦེ་ག་ར་ཅོག་ར་འཐད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ང་རའི་གི་སེམས་ཁར་འབད་བ་ཅིན་ད་ཨ་ནི་ལས་སྦེ་གདུལ་བྱ་ཁག་གཉིས་སྦེ་འགྱོཝ་ཨིན་མས་པ། བོད་ཀྱི་འབྲུག་པ་བཀའ་བརྒྱུད་པའི་གི་གདུལ་བྱ་ཅིག་དང་ཏེ་འབྲུག་ལུ་འབྲུག་པ་བཀའ་བརྒྱུད་པའི་གི་གདུལ་བྱ་ཅིག་ཏེ་ཨ་ནི་སྦེ་འོང་འབདཝ་ད་ལུ་ཏེ་དེ་གཉིས་ཀྱི་ཆེད་དུ་ལུ་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཟེར་མི་འདི་ཏེ་བྱང་ཆུབ་སེམས་དཔའ་སྤྱན་རས་གཟིགས་མས། སྤྱན་རས་གཟིགས་ཀྱིས་ཏེ་འཇིག་རྟེན་གྱི་ཁམས་བྱེ་བ་ཕྲག་བརྒྱ་ནང་ལུ་སྤྲུལ་པ་བྱེ་བ་ཕྲག་བརྒྱ་སྟོན་ཚུགས་པའི་གི་ཏེ་བྱང་ཆུབ་སེམས་དཔའ་ཆེན་པོ་ཨིན་མས། ཏེ་དེ་ཨིནམ་ལས་བརྟེན་ཏེ་གི་སྦེ་ཏེ་ཡར་བོད་ཀྱི་གདུལ་བྱ་དེ་དག་ཐམས་ཅད་རྗེས་སུ་བཟུང་ནིའི་ཆེད་དུ་ལུ་ཏེ་འབྲུག་ཆེན་དཔག་བསམ་དབང་པོ་གི་སྐུ་རུ་བཞེངས། ཡར་གྱི་ཏེ་གདན་ས་འདི་ཚུ་ཏེ་ད་སྐྱོང་། ཡར་གྱི་རྗེས་འཇུག་སློབ་མ་འདི་ཚུ་རྗེས་སུ་འཛིན། དེ་བཟུམ་སྦེ་ངག་དབང་རྣམ་རྒྱལ་ཁོ་ར་ཏེ་ད་ཀུན་མཁྱེན་རིན་པོ་ཆེ་ཁོ་ར་གིས་ཞལ་གྱིས་བཞེས་པ་མ་ཚད་ལྷག་པར་དུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐབས་ལས་ཞལ་གྱིས་བཞེས་ལུང་བསྟན། མ་འོངས་པ་ན་ཁོ་ར་ནཱ་བྱོན་ནི་ཟེར་ཞུ་མི་གསུངས་མི་གི་ལུང་བསྟན་འདི་བསླུ་བ་མེད་པ་དེ་གུ་གཞི་བཞག་སྟེ་གི་སྦེ་ནཱ་ལུ་བྱོན། ཏེ་ང་བཅས་ཀྱི་ལྷོ་རོང་མུན་པའི་གི་གླིང་འདི་ནང་ལུ་ཏེ་ཆོས་སྲིད་གཉིས་ཀྱི་བསྟན་པ་དུས་གཅིག་ཏུ་ཏེ་སྤར་ཏེ་གི་སྦེ་ཏེ་ང་བཅས་ར་ལྷོ་ཁྲིམས་མེད་ལུ་ཁྲིམས། རྫ་ལུང་མེད་ལུ་ལུང་བཙུགས་ཏེ་གི་སྦེ་དེ་སྦེ་མཛད་པའི་གི་ལོ་རྒྱུས་འདི་ཚུ་གཞི་བཞག་པ་ཅིན་དེ་ལས་ཏེ་གནམ་མེད་ས་མེད་ཅིག་ང་བཅས་ར་བར་ན་དེ་སྦེ་ཏེ་འཁྲུག་དགོ་པའི་མིན་འདུག་ལགས། དེ་ལས་ཏེ་རང་ཕྱོགས་དང་གཞན་ཕྱོགས་ཕྱེ་སྟེ་གི་གནམ་མེད་ས་མེད་འབད་དགོཔ་མིན་འདུག། དེ་ཚུ་ཡང་ཏེ་ང་བཅས་བསྟན་འཛིན་གྱི་སྐྱེས་ཆེན་གཞོན་ནུ་འདི་ཚུ་གི་ཁག་ཆེ། ད་རེས་ནངས་པ་དེ་ནང་དེ་ཉིད་ལས་ང་བཅས་ར་ཏེ་ད་འབྲུག་ཆེན་རིན་པོ་ཆེ་གི་ཞབས་ས་ལས་ཀྱི་ཏེ་ད་སློབ་མ་ལེ་ཤ་ཅིག་ང་བཅས་ཀྱི་འབྲུག་ལུ་འོང་། ནཱ་ལུ་གནམ་མེད་ས་མེད་ཀྱི་ཆོས་ཀྱི་འབྲེལ་བ་མཛད། ཏེ་ག་ཅི་གི་ཐད་ལས་འབད་ས་ཅི་རུང་གནམ་མེད་ས་མེད་ཀྱི་ཏེ་མཐུན་ལམ་ཡོད་པའི་གི་ཁ་ཐུག་ཚུ་ལུ་ད་ཨ་ནི་འདི་ཚུ་ལུ་ཐུགས་རྗེ་གནང་དགོ་ཟེར་ཞུ་ནི། རྣམ་ཐར་ངོ་མ་ཤེས་ས་བར་ན་ལས་ཀྱི་ལོ་རྒྱུས་ར་རོ་ལེ་ཤ་ཐོན་སྡོདཔ་མནོ་སྡོད་འོང་། ཏེ་གལ་པོ་ཆེ་གི་གཏམ་འབད་ནི་འདི་གིས་ད་ཨ་ཙི་རེ་ཨ་ཙི་རེ་ཞོར་ཁ་སྦེ་ཏེ་ཞུ་བཞག་ད་པ་ཅིན་ཏེ་ད་ཕན་མ་ཐོགས་ཅིག་པོ་གནོདཔ་མིན་ནུག་མནོ་སྟེ་གིས་སྦེ་ཞུ་དོ་ལགས། ད་སྐབས་སུ་བབ་པ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་རྣམ་ཐར་དངོས་བཤད་པ་དེ་ལུ་ཡང་ཏེ་ད་བོད་སྐོར་དང་ལྷོ་སྐོར་ཟེར་གཉིས་འདུག་ལགས། ཏེ་བོད་སྐོར་ཟེར་མི་འདི་ཁོང་ར་ཏེ་ད་འཁྲུངས་ཡང་བོད་ལུ་འཁྲུངས། ཏེ་དགུང་ལོ་23ཚུན་ཚོད་ལུ་ཡར་ལུ་བཞུགས་ཏེ་གིས་སྦེ་ཏེ་ཡར་ལུ་འགྲོ་དོན་བསྐྱངས། གསན་བསམ་སྒོམ་པ་འདི་ཚུ་ཡང་ཏེ་མང་ཆེ་བ་ཏེ་ཡར་ལུ་མཛད་སྦེ་འབད་ནི་འདི་གིས་བོད་སྐོར་འདི་དེ་སྦེ་ཨིན། ཏེ་ལྷོ་སྐོར་འདི་ཏེ་ང་བཅས་ར་ཏེ་དགུང་ལོ་23ལས་ཏེ་ནཱ་ལུ་འབྲུག་རྒྱལ་ཁབ་ནང་བྱོན་མི་འདི་གིས་དེ་ལས་ཏེ་འབྲུག་རྒྱལ་ཁབ་ནང་ལུ་ཆོས་སྲིད་གཉིས་ཀྱི་བསྟན་པ་རྨང་ནས་བཙུགས་ཏེ་གིས་སྦེ་ཏེ་ད་དགུང་ལོ་58ཀྱི་བར་དུ་ལུ་ཉིན་མཚན་དབྱེ་བ་མེད་པར་དུས་སྐད་ཅིག་མ་གཅིག་ར་ཏེ་ད་བག་མེད་པར་མ་བཞུགས་པ་ཅིག་དང་ང་བཅས་ཀྱི་ལྷོ་རོང་མུན་པའི་གི་གླིང་འདི་ནང་ལུ་ཆོས་སྲིད་གཉིས་ཀྱི་བསྟན་པ་དུས་གཅིག་ཏུ་བརྩིས་ཏེ་གིས་སྦེ་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་ཏེ་དེ་སྦེ་བཟོ་གནང་། ད་ཨ་ནི་སྦེ་མཛད་པའི་འདི་ཏེ་ལྷོ་སྐོར་འདི་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་བོད་སྐོར་ནང་ལུ་ཏེ་དང་པ་ར་ཡར་ལས་མར་འཁྲུངས་མི་གི་ལོ་རྒྱུས་ཏེ་བཤད་དགོ་པ་ཅིན་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་ཟེར་མི་འདི་ཏེ་ད་ཆེ་བ་གཉིས་ལྡན་ཟེར། གདུང་གི་ཆེ་བ་དང་སྤྲུལ་པའི་གི་ཆེ་བ་ཏེ་ད་གཉིས་དང་ལྡན་པ་ཨིན་ཟེར་ཞུ་ནི། གདུང་གི་འབད་ས་ཅི་རུང་གཙང་པ་རྒྱ་རས་ཁོ་རའི་གི་གདུང་། སྤྲུལ་པ་ལས་འབད་ས་ཅི་རུང་གཙང་པ་རྒྱ་རས་ཁོ་རའི་གི་སྤྲུལ་པ་འབད་ནི་འདི་གིས་ཆེ་བ་གཉིས་ལྡན་གྱི་ཏེ་ད་སྤྲུལ་པའི་གི་སྐུ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཁོང་གི་ཏེ་འཁྲུངས་རབས་ལས་མར་བརྩམས་ཏེ་གིས་ཞུ་བ་ཅིན་ད་ད་ཅི་ང་ཞུ་དོ་བཟུམ་སྦེ་ཨིན། ཏེ་ཁོང་གི་ཡབ་འདི་ཏེ་མི་ཕམ་བསྟན་པའི་ཉི་མ་ཨིན་པས། ཏེ་མི་ཕམ་བསྟན་པའི་ཉི་མ་ཟེར་མི་འདི་ཏེ་ད་ཧེ་རུ་ཀ་དང་གཉིས་སུ་མེད་པ་ཨིན་ཟེར། ཏེ་དེ་སྦེ་ཏེ་ལྷག་པར་དུ་ཀུན་མཁྱེན་རིན་པོ་ཆེ་ཁོ་ར་གིས་ཏེ་དེ་ནང་ལུ་ཏེ་ད་མི་ཕམ་པདྨ་དཀར་པོ་ལུ་དེ་ལས་ག་ཅི་ལོ་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཀྱི། ཉིན་མོར་བྱེད་ལ་བསམ་བཞིན་སྔོན་འཁྲུངས་པའི་ཟེར། བསྟན་པའི་ཉི་མས་རྟག་ཏུ་འཇིག་རྟེན་ཀུན། རྨོངས་པའི་མུན་ལས་རྒྱལ་བར་བྱེད་གྱུར་ཅིག་ཟེར་སྨོ། ཀུན་མཁྱེན་རིན་པོ་ཆེ་ཁོ་ར་ཞལ་བཞུགས་པའི་སྐབས་ལས་ར་ཏེ་མི་ཕམ་བསྟན་པའི་ཉི་མ་འདི་ཏེ་ཀུན་མཁྱེན་རིན་པོ་ཆེ་གི་སློབ་མ་གཙོ་བོ་ཨིན། ཨིན་རུང་ཏེ་ད་ཁོ་ར་དེ་གི་སྲས་སུ་བྱོན་ནི་དང་དཔལ་ལྡན་འབྲུག་པའི་གི་གདུང་གི་ཆེ་བ་དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་ཀུན་མཁྱེན་ག་ཅི་ལོ་མི་ཕམ་བསྟན་པའི་ཉི་མ་ཟེར་མི་འདི་སྐྱེས་བུ་གཞན་དང་མ་འདྲ་གི་གང་ཟག་ཁྱད་དུ་འཕགས་པ་ཅིག་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ནཱ་ལས་མར་བསྟོད་པའི་གི་ཏེ་རིམ་པ་འདི་ཚུ་དེ་སྦེ་གསུངས་ནུག་ལགས། ད་ཁོང་ར་དཔལ་ལྡན་འབྲུག་པའི་གི་གདུང་དུ་ལུ་ཏེ་ཡར་ལུགས་གཉིས་ཏེ་ད་བོད་ར་ལུང་ལས་མར་འགོ་བཙུགས་པ་ལས་ཏེ་ད་ང་བཅས་ཀྱི་ཆོས་སྲིད་དང་རྒྱལ་སྲིད་ཀྱི་ལུགས་གཉིས་ཆ་ར་ཏེ་རྒྱལ་སྲིད་ཟེརཝ་ད་ལུ་ད་གནམ་མེད་ས་མེད་རྒྱལ་སྲིད་ཀྱི་བྱ་བ་སྦོམ་སྦེ་འདི་ག་ལས་འོང་ནི་ལགས། ཏེ་ཨ་ནི་སྦེ་ལུགས་གཉིས་ད་ཨ་ནི་ཕར་སེལ་ནི་གི་ཆེད་དུ་ལུ་བསམ་བཞིན་དུ་ཏེ་ད་དཔལ་ལྡན་འབྲུག་པའི་གི་གདུང་ལུ་འཁྲུངས་འཁྲུངསམ་ཨིན་ཟེར། ཏེ་བསྟན་པའི་ཉི་མ་ཟེར་དཔེར་ན་ང་བཅས་ར་འཇིག་རྟེན་འདི་ཏེ་ཉིམ་འདི་འཇིག་རྟེན་ནང་ཤར་མི་འདི་ཏེ་འཇིག་རྟེན་ནང་གི་མུན་པ་སེལ་ནི་གི་ཆེད་དུ་ལུ་ཤར་དོ་བཟུམ་སྦེ་ཏེ་ཡབ་བསྟན་པའི་ཉི་མ་འདི་དཔལ་ལྡན་འབྲུག་པའི་གི་གདུང་དུ་དེ་སྦེ་འཁྲུངས་གནང་ཡི་ཟེར། ད་ཨ་ནི་སྦེ་འབདཝ་ད་ལུ་བསྟན་པའི་སྣང་བ་རྒྱ་མཚོ་མཐར་གྱིས་ལ། ལྗང་མདོག་ཤར་རིའི་རྩེ་ལ་གུང་འཕགས་པའི། ཕན་བདེའི་པད་མོ་ཀུན་དགའ་བྱེད་པའི་གཉེན། རྨ་ཡི་ཉིན་མོར་གྱུར་ལ་གསོལ་བ་འདེབས་ཟེར་སྐབས་སུ་ལུ་ད་ཁོང་གིས་ད་གསན་བཞེས་ད་ཨ་ནི་འདི་ཚུ་ལུ་ད་བསྟོད་པ་གནང་གནངམ་ཨིན་མས་ལགས། བསྟན་པའི་སྣང་བ་རྒྱ་མཚོ་མཐར་གྱིས་ལ་ཟེར་བསྟན་པ་རིན་པོ་ཆེ་འདི་ལུ་གོམ་སྟབས་མ་ནོར་བར་ཐོས་བསམ་སྒོམ་གསུམ་གྱི་སྒོ་ནས་རིམ་པ་བཞིན་དུ་བཞུགས། དེ་བཞུགས་པའི་གི་སྐབས་དེ་ལུ་ལྗང་མདོག་ཤར་རིའི་རྩེ་ལ་གུང་འཕགས་པའི་ཟེར་བ་ལས་ཏེ་སྔོན་གྱི་སྦྱངས་པའི་གི་སྟོབས་དང་སྔོན་གྱི་སྐྱེས་སྟོབས་དང་ད་རེས་ཀྱི་སྦྱངས་སྟོབས། ད་ཨ་ནི་སྐྱེས་སྦྱངས་ཀྱི་ཤེས་རབ་རྣམ་པ་གཉིས་ལ་བརྟེན་ཏེ་གིས་སྦེ་ཏེ་མཁྱེན་རབ་འགྲན་ཟླ་དང་བྲལ་བ་སྦེ། ད་ཨ་ནི་སྦེ་འགྱོ་བའི་སྒོ་ལས་ཏེ་ཕན་བདེའི་པད་མོ་ཀུན་དགའ་བྱེད་པའི་གཉེན་ཟེར། ཏེ་ད་འགྲོ་བ་སེམས་ཅན་ཐམས་ཅད་ཀྱི་ཕན་དང་བདེ་བའི་གི་ཏེ་ད་ཀུན་དགའ་བྱེད་པའི་གི་གཉེན་འདི་ག་སྨོ་ཟེར་བ་ཅིན་ཏེ་མི་ཕམ་བསྟན་པའི་ཉི་མ་ཨིན་ཟེར། རྨ་ཡི་ཉིན་མོར་གྱུར་ལ་གསོལ་བ་འདེབས་ཟེར། དེ་དང་ཅོག་ར་འཐདཔ་སྦེ་དཔལ་ལྡན་གྲུབ་རིགས་ཟེར་བ་ལས་ཏེ་མི་ཕམ་བསྟན་པའི་ཉི་མ་འདི་གཙང་པ་རྒྱ་རས་ཀྱི་གདུང་དྲི་མ་མེད་པ་ཨིན་པས། དེ་ལས་བརྟེན་ཏེ་དཔལ་ལྡན་གྲུབ་རིགས། ནམ་མཁའི་རྒྱན་ཤར་བཞིན་ཟེར་ནམ་མཁའ་ལས་ཉིམ་ཤར་དོ་བཟུམ་སྦེ་ཁོང་སྐུ་འཁྲུངས་མི་སྒང་ལས་ཏེ་ད་ཨ་ནི་སྦེ་འབད་ནི་འདི་གིས་ལེགས་བཤད་འོད་ཟེར་འབུམ་ཕྲག་འགྱེད་པ་ཡིས་ཟེར། ད་ལེགས་པར་བཤད་པའི་གི་ཆོས་ག་ཅི་གི་ཐད་ལས་འབད་ས་ཅི་རུང་འཆད་རྩོད་རྩོམ་གསུམ་ལ་སོགས་པ་སངས་རྒྱས་ཀྱི་བསྟན་པ་ལུ་བྱ་བ་བྱེད་དེ་འབདཝ་ད་ལུ་ཏེ་ལེགས་བཤད་འོད་ཟེར་འབུམ་ཕྲག་འགྱེད་པ་ཡིས། སྐྱེ་དགུའི་སྙིགས་མའི་འཇོམས་ལ་འགྲན་བྲལ་ཟེར། ད་བསྟན་པའི་ཉི་མ་ཁོ་ར་གི་ཞལ་མཇལ་ཁོ་ར་གི་གསུང་ཐོས་ཆོས་ལས་ཁོང་ལས་བཀའ་ཆོས་ཐོབ་པའི་གི་དེ་དག་ཐམས་ཅད་ཀྱིས་ཏེ་སྐྱེ་དགུའི་སྙིགས་མའི་མུན་པ་འཇོམས་པ་ལུ་འགྲན་པ་དང་བྲལ་བ་འབད་ནི་འདི་གིས་འགྲན་ཟླ་དང་བྲལ་བ་འབད་ནི་འདི་མི་ཕམ་བསྟན་པའི་ཉི་མ་གསོལ་བ་འདེབས་ཟེར། རང་བཞིན་གྲུབ་དང་སྦྱང་ཞུགས་རྣམ་དཔྱོད་ཀྱིས་ཟེར། རང་བཞིན་གྱིས་གྲུབ་པ་ཟེར་བ་ཅིན་སྐྱེ་བ་སྔོན་མ་ནས་ཏེ་སྦྱང་བཞག་བཞག་པའི་གི་ད་ཁོ་རའི་གི་སྐྱེས་སྟོབས། སྦྱང་ཞུགས་ཟེར་བ་ཅིན་ཚེ་ད་རེས་ལུ་ཡང་ཏེ་ད་སྐུ་ཚེ་ངེས་བར་དོ་མ་བཏང་མ་ཏེ་ད་ང་བཅས་རྩ་བའི་བླ་མ་མི་ཕམ་པདྨ་དཀར་པོ་དང་ཁོ་རའི་གི་ཡབ་མི་ཕམ་ཆོས་ཀྱི་རྒྱལ་པོ་ལ་སོགས་པའི་གི་ཞབས་ས་ལས་ཏེ་སྦྱངས་པ་མཐར་ཕྱིན་པ་མཛད་དེ་གི་འབད་ནི་འདི་གིས་བསམ་པས་མི་ཁྱབ་ཐུགས་རྗེའི་རོལ་མོ་ཅན། རྔ་ཡབ་དགེ་བའི་བཤེས་གཉེན་མཆེད་གྲོགས་པའི་ཟེར། བསྟན་པའི་ཉི་མ་ཡང་བོད་གངས་ཅན་གྱི་ལྗོངས་ནང་ལུ་མཁས་གྲུབ་གཉིས་ལྡན་གྱི་སྐྱེས་བུ་སྦེ་ཏེ་ང་བཅས་ར་བསམ་པས་མི་ཁྱབ་ཟེར། ཏེ་མནོ་བསམ་བཏང་སྟེ་གི་ཨ་ནེམ་ཅིག་ཨིན་མས་ཟེར། ཏེ་ང་བཅས་ཀྱིས་དེ་སྦེ་མནོ་བསམ་བཏང་མ་ཚུགས་པར་བློ་ཡུལ་ལས་འདས་པའི་གི་ཏེ་མཁས་གྲུབ་ཆེན་པོ་ཨིན་ཟེར། དེ་གིས་མ་དོ་བར་ཐུགས་སྙིང་རྗེ་ཆེན་པོའི་གཞན་དབང་གིས་ སེམས་ཅན་གྱི་འགྲོ་དོན་དཔག་ཏུ་མེད་པ་མཛད་ནི་འདི་གིས་ཏེ་ཆ་མཉམ་གྱིས་ཏེ་དགེ་བའི་བཤེས་གཉེན་ཆེར་སྒྲོགས་པའི་ཟེར། ཏེ་དགེ་བའི་བཤེས་གཉེན་ཆེན་པོ་བསྟན་པའི་གི་གཙུག་རྒྱན་ཟེར་དེ་སྦེ་ཏེ་ད་ཞུ་ཡི་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་ཆ་མཉམ་ར་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་ཁོ་ར་གིས་མི་ཕམ་བསྟན་པའི་ཉི་མའི་གི་དེ་ལས་མངོན་རྟོགས་ཀྱི་རིམ་པ་སྐུ་ཡོན་གསན་བཞེས་ཐོས་བསམ་སྒོམ་པའི་གི་ཡོན་ཏན་ག་ཅི་གི་ཐད་ལས་འབད་ས་ཅི་རུང་ཏེ་འགྲན་ཟླ་མེད་པ་གཟིགས་ཏེ་གིས་ཏེ་ཀུན་མཁྱེན་རིན་པོ་ཆེ་གིས་བསྟོད་པ་དེ་སྦེ་གནང་ནུག་ཟེར་ཞུ་ནི། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཡར་ལས་མར་ད་གཙང་པ་རྒྱ་རས་ཀྱི་ད་གདུང་གི་ལོ་རྒྱུས་འདི་མདང་ཞག་ལས་ཞུ་ཚར་ཡི་སྨོ་ཤིག་ལགས། ད་དེ་ཚུ་ལོག་ཅི་ར་སླབ་པ་ཅིན་ཏེ་ད་ཅི་མེད། ད་ཨ་ནི་འབདཝ་ད་ལུ་ད་ང་བཅས་ར་ཏེ་ད་ངག་དབང་རྣམ་རྒྱལ་ད་ཁོ་ར་འཁྲུངས་མི་གི་ལོ་རྒྱུས་ལུ་མར་སྦེ་ཏེ་ད་ཞུ་ད་གེ། ད་ཨ་ནི་སྦེ་མར་འབད་ཞིནམ་ལས་ཏེ་ད་ཏེ་རིམ་པ་བཞིན་དུ་ཏེ་ང་བཅས་ར་ཡབ་མི་ཕམ་བསྟན་པའི་གི་ཉི་མ་ཨིན། དེ་ལས་ཡུམ་བསོད་ནམས་དཔལ་གྱི་བུ་ཁྲིད་ཨིན་ཟེར། ད་ཨ་ནི་འདི་ཚུ་ཨིན་མས་སྨོ་ལགས། ད་ཨ་ནི་འདི་ཚུ་གི་ཏེ་ད་ལས་བརྟེན་ཏེ་གིས་སྦེ་ཏེ་ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ཁོ་ར་གི་ཞལ་བཞེས་ལུང་བསྟན། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་ད་ཞལ་བཞེས་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་ད་དཔལ་ལྡན་འབྲུག་པའི་གི་གདུང་རབས་ལུ་བསམ་བཞིན་དུ་ཏེ་མི་ཕམ་པདྨ་དཀར་པོ་འདི་ཏེ་ད་སྐྱེ་བ་གདུང་བརྒྱུད་རིན་པོ་ཆེ་ཏེ་རང་གི་སྲས་ལུ་ཐོན་འོང་ཟེར་ཞལ་གྱིས་བཞེས་པ་ནང་བཞིན་ཅིག་གིས་ཏེ་དེ་སྦེ་བྱོན་ཡི་ཟེར་མས་ལགས། ཏེ་དེ་ང་བཅས་ར་དཔལ་ལྡན་འབྲུག་པའི་གི་གདུང་འདི་ལུ་སྤྱིར་བཏང་གི་འབད་བ་ཅིན་ད་ང་བཅས་ར་སེམས་ཅན་གྱི་ཁ་བཞི་གིས་ཏེ་མ་ཐུབ་པ་མ་གཏོགས་ཅིག་པོ་ཏེ་ད་གདུང་འདིར་སྤྲུལ་པ་དགུ་རུ་ལུང་བསྟན་པའི་ཟེར་བའི་སྐབས་འདི་ལུ་ཏེ་དཔལ་ལྡན་འབྲུག་པ་ཁོ་རའི་གི་གདུང་ལུ་ར་གཙང་པ་རྒྱ་རས་ཀྱི་ལུང་བསྟན། ཁོ་ར་ག་ཅི་ལོ་གཙང་པ་རྒྱ་རས་ཀྱི་གདུང་འདི་ལུ་ར་ཏེ་ད་གཙང་པ་རྒྱ་རས་ཁོ་རའི་གི་སྤྲུལ་པ་དགུ་བྱུང་ནི་གི་ལུང་བསྟན་འདུག་ལགས། ཨིན་རུང་ཏེ་ད་ངག་དབང་རྣམ་རྒྱལ་ལས་ཏེ་ད་གདུང་འདི་ལུ་སྤྲུལ་པ་གསུམ་པ་མ་བྱོན་མི་འདི་ཏེ་ང་བཅས་ཀྱི་གདུལ་བྱ་གི་བསོད་ནམས་ཏེ་དེ་ལས་བརྟེན་ཏེ་གིས་ད་དེའི་གི་གདུལ་བྱ་ཏེ་ད་དེའི་སྐབས་ཀྱི་དེའི་ཚེ་དེའི་དུས་ནང་ལས་ཏེ་ད་ང་བཅས་ར་གདུལ་བྱ་དེ་དང་མཐུན་མཐུན་མི་གི་གདུལ་བྱ་འདི་ཏེ་ད་མེདཔ་ལས་བརྟེན་ཏེ་གིས་སྦེ་མ་བྱོན་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཏེ་ངག་དབང་བསྟན་འཛིན་རྣམ་པར་རྒྱལ་བའི་སྡེ་ཟེར་ཁོ་རའི་གི་མཚན་ཨིན་སྨོ་ལགས། ད་ཏེ་དེ་ཏེ་ང་བཅས་ར་སྐྱེ་བ་གདུང་བརྒྱུད་རིན་པོ་ཆེ་ལུ་ཏེ་བྱོན་འོང་ཟེར། ཏེ་ད་ཁོ་ར་གིས་ཞལ་གྱིས་བཞེས་པ་ནང་བཞིན་ཅིག་གིས་ཏེ་ད་ཀུན་མཁྱེན་རིན་པོ་ཆེ་ཏེ་དགོངས་པ་རྫོགས། ཏེ་དགོངས་པ་རྫོགས་ཚར་བའི་ཤུལ་ཤུལ་ལུ་ཏེ་ད་ཁོ་ར་གི་སློབ་མ་ཏེ་ད་གཙོ་བོ་གྱུར་པ་ཏེ་མི་ཕམ་ཆོས་ཀྱི་རྒྱལ་པོ་མི་ཕམ་བསྟན་པའི་ཉི་མ་མཁས་གྲུབ་ལྷ་དབང་བློ་གྲོས་ལ་སོགས་པ་གིས་སྟག་རྩེ་སྤྲུལ་སྐུ་པད་དཀར་དབང་པོ་ལ་སོགས་པ་གིས་གསོལ་བ་རྩེ་གཅིག་ཏུ་བཏབ། ད་ཅི་ཨ་ནི་ཞུ་དགོ་པས་ལགས། ཁ་ཙ་ང་གིས་ཨ་ནི་འབྲུག་སྤྲུལ་འཕྲིན་ལས་རྒྱ་མཚོ་གི་ནང་ལུ་མཐུ་ཆེན་བདུད་འཇོམས་རྡོ་རྗེ་ཟེར་མི་ཅིག་འདུག། ཀུན་མཁྱེན་པད་དཀར་གྱི་སློབ་མ་ཟེར་མི་འདི་ཨ་ནི་ང་གིས་ངག་དབང་རྣམ་རྒྱལ་འདྲེན་ནི་འདི་འདུག་ནོ་མེན་མེན་སྨ་རེ། ཏེ་ང་གིས་རོགས་ལོག་ཤུལ་ཤུལ་ཨ་ནི་གཞན་ཁར་འདུག། མཐུ་ཆེན་བདུད་འཇོམས་རྡོ་རྗེ་ཟེར་མི་འདི་བོད་ཀྱི་འདི་རུ་མཐུ་ཆེན་ཆོས་ཀྱི་མགོན་པོ་གི་ཡང་སྲིད་ཨིན་མས་ལགས། མཐུ་ཆེན་ཆོས་ཀྱི་མགོན་པོ་གི་ཡང་སྲིད་མཐུ་ཆེན་བདུད་འཇོམས་རྡོ་རྗེ། ཨ་ནི་མས་ཟེར་ཞུ་སྟེ། མཐུ་ཆེན་ཆོས་ཀྱི་མགོན་པོ་གི་ཡང་སྲིད་སྐུ་ཕྲེང་དང་པོ་འདི་ཨིན་མས། ཨ་ནི་ཀུན་མཁྱེན་པད་དཀར་གྱི་སློབ་མ་སྦེ་ཨིན་མས་ལགས། ཁོ་གི་མཚན་ལུ་མཐུ་ཆེན་བདུད་འཇོམས་རྡོ་རྗེ་ཟེར་ཞུཝ་མས། ད་ཨ་ནི་སྦེ་འབད་ནི་འདི་གིས་ཏེ་རོགས་འབྲུག་སྤྲུལ་འཕྲིན་ལས་རྒྱ་མཚོ་གི་འདི་ལུ་འཁྲུལ་བ་མིན་ནུག། ཏེ་ང་རའི་གི་ནོར་འཁྲུལ་ཨིན་མས་ཟེར་ཞུ་དོ། ད་ཨ་ནི་སྦེ་འབད་འབད་འབད་ཏེ་ད་ཁོང་སློབ་མ་འདི་ཚུ་གིས་ད་ཀུན་མཁྱེན་རིན་པོ་ཆེ་ཏེ་དགོངས་པ་རྫོགས་ཞིནམ་ལས་ཏེ་ད་ཡང་ནས་ཡང་དུ་ཏེ་གསོལ་བ་བཏབ། ཏེ་ང་བཅས་ར་བྱང་ཆུབ་སེམས་དཔའ་འདི་ཚུ་སེམས་ཅན་གྱི་འགྲོ་དོན་མཛད་པ་ལུ་ཏེ་ཨིན་ཅི་མིན་ཅི་བྱོན་དགོ་ཟེར། ཏེ་ད་ཀུན་མཁྱེན་རིན་པོ་ཆེ་ཁོ་ར་བཟུམ་ཅིག་འབད་བ་ཅིན་དགུང་ལོ་66་བཞུགས་ཅི་ལགས། དགུང་ལོ་66་བཞུགས། ཏེ་ད་སྤྱི་ལོ་གཅིག་སྟོང་འདི་སྨ་རེ་ཨ་ནཱ་ཅིག་ཁར་ཡོད་ས། ད་ང་གིས་བགྱང་ཐབས་བྲལ་འོང་། སྤྱི་ལོ་1527་ལུ་སྐུ་འཁྲུངས་ལགས། ད་སྤྱི་ལོ་གི་དབང་དུ་སྦེ་བཏང་དགོ་པས། ཏེ་སྤྱི་ལོ་གི་དབང་དུ་བཏང་པ་ཅིན་ཏེ་ད་དགུང་རྟགས་འབད་བ་ཅིན་མེ་ཕག་ཨིན་པས། སྤྱི་ལོ་1527་ལུ་ཏེ་སྐུ་འཁྲུངས། དེ་ལས་སྤྱི་ལོ་1592་ལུ་ཏེ་དགོངས་པ་རྫོགས་ནུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་དགོངས་པ་རྫོགས་ཚར་བའི་གི་རྗེས་སུ་ལུ་ད་ཨ་ནི་ཏེ་སློབ་མ་ཏེ་དེ་ཚུ་གིས་ཡང་ནས་ཡང་དུ་གསོལ་བ་བཏབ་ད་ལུ་ཏེ་ང་བཅས་ར་ཏེ་བླ་མ་ལུ་ག་ཅི་གསོལ་བ་བཏབ་པ་ཅིན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་ཏེ་ཐུགས་རྗེ་འདི་མི་བསླུ་བ་ཨིན་པས། དེ་འབད་ནི་འདི་གིས་ཏེ་བླ་མ་ལ་གུས་སློབ་མ་ཡིས། སྒྲ་རིང་འོང་ལ་གསལ་བ་དང་། སྐལ་བཟང་བྱོན་པའི་གསོལ་འདེབས་ན། དེ་ལ་ངས་ནི་དངོས་གྲུབ་སྟེར་ཟེར། ཏེ་ང་བཅས་ར་ཕར་གསང་བ་འདུས་པ་ལས་ཏེ་གསུངས་དོ་བཟུམ་སྦེ། དེ་བཟུམ་སྦེ་རྡོ་རྗེ་གི་གུར་ལས། དཔེར་ན་སྐྱེས་ཆེན་གང་ཞིག་ལ། ཆེ་ལ་མྱུར་བའི་འབྲས་བུས་ན། ཐོས་པ་ཙམ་གྱིས་འོང་བ་བཞིན། སངས་རྒྱས་སྐད་ཅིག་དེ་ལ་བྱོན་ཟེར་གསུངས་བཟུམ་སྦེ་ཡང་ནས་ཡང་དུ་ཏེ་སྤྲུལ་པའི་སྐུ་བྱོན་དགོ་པས། ཏེ་གསོལ་བ་བཏབ་པའི་སྒང་ལས་ཏེ་ད་ཁོང་གིས་ཞལ་གྱིས་བཞེས་པ་ནང་བཞིན་གྱི་ལུང་བསྟན་དང་འཁྲིལ་ཏེ་གིས་སྦེ་དེ་ལས་ཏེ་ད་ནཱ་ལུ་ཏེ་མི་ཕམ་རིན་པོ་ཆེ་མི་ཕམ་བསྟན་པའི་ཉི་མ་དང་ཏེ་ཡུམ་བསོད་ནམས་དཔལ་གྱི་བུ་ཁྲིད་གཉིས་ཀྱི་སྲས་སུ་ལུ་ཏེ་དེ་སྦེ་ཏེ་སྐུ་འཁྲུངས་ནུག་ཟེར་ཞུ་ནི་ལགས། ད་སྐུ་འཁྲུངས་པའི་གི་ཏེ་དུས་ཚོད་ཀྱི་ངེས་པ་འབད་བ་ཅིན་ད་ནཱ་ལས་མར་ད་ཡབ་འདི་ཏེ་ང་བཅས་ར་ད་གདུང་འདི་འབད་བ་ཅིན་ཏེ་བོད་གངས་ཅན་གྱི་ལྗོངས་ནང་ལུ་ཏེ་གདུང་གནམ་མེད་ས་མེད་ཀྱི་ད་གདུང་ཆེ་བ་གཙང་མ་སྤྱན་རས་གཟིགས་ཀྱི་གདུང་དྲི་མ་མེད་པ། དེ་ལས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་སྦེ་ ཏེ་བརྒྱུད་པའི་གི་གདུང་ཏེ་ཡབ་ཏེ་ད་ཧེ་རུ་ཀ་སྐུ་དངོས་ཡི་དམ་འཁོར་ལོ་སྡོམ་པ་སྐུ་དངོས་ཏེ་ཡབ་བསྟན་པའི་གི་ཉིམ་དང་ཏེ་ཡུམ་འབད་བ་ཅིན་སྡེ་པ་སྐྱིད་ཤོད་པའི་གི་སྲསམོ་ཏེ་ད་རྡོ་རྗེ་བཙུན་མོ་གི་རྣམ་རོལ་ཟེར་བ་ཅིན་ཏེ་རྡོ་རྗེ་བཙུན་མོ་གི་རྣམ་རོལ་འདི་ཏེ་རྡོ་རྗེ་ཕག་མོ་གི་སྤྲུལ་པ་ཨིན་མས་ལགས། ཏེ་བསོད་ནམས་དཔལ་གྱི་བུ་ཁྲིད་ཟེར་ཏེ་ཨ་ནི་ལས་ཏེ་འཁྲུངས་ཅི་ཨིན་ཟེར། ཏེ་འཁྲུངས་མི་གི་སྐབས་ལས་ར་ཏེ་འགོ་བཙུགས་ཏེ་གི་སྦེ་ཏེ་དཔལ་ལྡན་དུད་སོལ་ལྷ་མོ་གིས་ཉིན་གྱི་བྱ་ར་དང་མཚན་གྱི་མེད་པ་མཚན་གྱི་དེ་ཚུ་དབྱེ་བ་མེད་པ་མཛད་དེ་གི་སྦེ་དེ་ལས་ཏེ་ད་ཨ་ནི་སྦེ་ད་མཛད་པའི་གི་ལོ་རྒྱུས་ད་ཁོ་ར་གི་རྣམ་ཐར་གསོལ་འདེབས་ནང་ལུ་ཡོད་ལགས། ག་དེ་སྦེ་ཡོད་ཟེར་བ་ཅིན་ཏེ་ད་ལྷུམས་སུ་ཞུགས་པ་ཉིད་ནས་དུད་སོལ་མས། སྒྱུ་མར་སྤྲུལ་ནས་གསུང་ཞིང་མེལ་ཚེ་བྱེད། བལྟམས་མ་ཐག་ཏུ་ཆོས་ཉིད་རྣམ་དག་གི། རྔ་སྒྲ་གསལ་བ་གསུང་ལ་གསོལ་བ་འདེབས་ཟེར། ད་ཁོ་ར་གི་གདུང་བའི་ང་རོ་ནང་ལུ་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་གསོལ་འདེབས་གདུང་བའི་ང་རོ་ནང་ལུ་ཨ་ནི་སྦེ་འདུག་པ་སྨོ་ལགས། ཨ་ནི་སྦེ་ཡོད་ཟེར་ཞུ་ནི། ད་ཨ་ནི་བཟུམ་སྦེ་ཏེ་ད་ལྷུམས་སུ་ཞུགས་པའི་གི་དུས་ལས་ར་འགོ་བཙུགས་ཏེ་ཏེ་ང་བཅས་ར་དཔལ་ལྡན་དུད་སོལ་ལྷ་མོ་གིས་ཉིན་གྱི་བྱ་ར་དང་མཚན་གྱི་མེལ་ཚེ་འདི་ཚུ་བྱ་སྒྱུ་མ་ལུ་སྤྲུལ་ཏེ་གི་སྦེ་ཏེ་ཨ་ནི་སྦེ་མཛད་དེ་གི་ཡོད་ཟེར་མས། ཏེ་ཆོས་སྐྱོང་ཡེ་ཤེས་མགོན་པོ་དང་དེ་ཚུ་གིས་བར་ཆད་སེལ་ཡི་གི་རྟགས་ལུ་ད་ཨ་ནི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འཁྲུངས་མི་གི་དུས་ཚོད་ལུ་འགོ་བཙུགས་ཏེ་ཏེ་ཡར་ཏེ་ད་ང་བཅས་དཔལ་ལྡན་འབྲུག་པའི་གི་གདན་ས་གཙོ་བོ་བྱང་ཆུབ་ཏེ་ད་འབྲུག་སེ་བ་བྱང་ཆུབ་གླིང་དང་དེ་ལས་ར་ལུང་གིས་གཙོས་པའི་གི་གདན་ས་འདི་ཚུ་ནང་ལུ་ཏེ་ད་མགོནམ་དང་ལྷམོ་གི་རྟེན་བཟུམ་སྦེ་བཙུགས་བཙུགས་པའི་གི་ཏེ་གཡག་འདི་ཚུ་ཡང་ཏེ་གནམ་མེད་ས་མེད་ཀྱི་གཟི་ཧེ་མ་བ་ཏེ་སྟོབས་ཆེཝ་གཟི་བརྗིད་ཆེཝ། དེ་བཟུམ་སྦེ་མགོན་ཁང་འདི་ཚུ་ཡང་ཧེ་མ་བ་ཟིལ་ཆེཝ་བག་ཆགས། ད་ཨ་ནི་སྦེ་ཏེ་ག་ཏེ་ར་འབད་ས་ཅི་རུང་ཡུལ་ཉམས་དགའ་ཞིང་བག་དྲོ་བ་ཐལ་ཏེ་གི་སྦེ་ཏེ་བྱང་ཆུབ་སེམས་དཔའ་ཆེན་པོ་སླར་ཡང་ཏེ་ང་བཅས་ར་སེམས་ཅན་ཐམས་ཅད་ཀྱི་ཏེ་སྐྱབས་དང་མགོན་པོ་བྱོན་མི་གི་རྟགས་མཚན་བཟང་པོ་འདི་ཚུ་ད་ཨ་ནི་སྦེ་ཏེ་ད་བྱུང་ཡི་ཟེར། ད་འཁྲུངས་སའི་གི་ཡུལ་འདི་འབད་བ་ཅིན་བོད་ལུ་ང་བཅས་ར་ཆོལ་ཁ་གསུམ་ཟེར་ཏེ་བོད་ཆོལ་ཁ་གསུམ་ཟེར་བརྩི་ནི་ཡོད་ལགས། ཏེ་ད་སྟོད་མངའ་རིས་སྐོར་གསུམ་སྨོ་ཤིག་ལགས། ཏེ་ཀི་ལ་རྟ་ཡི་ཆོལ་ཁ། བར་དབུས་གཙང་རུ་བཞི་དམ་པའི་ཆོས་ཀྱི་ཆོལ་ཁ། སྨད་མདོ་ཁམས་སྒང་དྲུག་མགོ་ནག་མིའི་ཆོལ་ཁ་ཟེར། ད་ཨ་ནི་ཆོལ་ཁ་གསུམ་སྦེ་བརྩི་ཡི་གི་ནང་ལས་ཏེ་བར་དབུས་གཙང་རུ་བཞི་དམ་པའི་ཆོས་ཀྱི་ཆོལ་ཁ་གི་ནང་གསེས་ལུ་དེ་ལས་ཏེ་ང་བཅས་ར་ཕར་གནམ་འབྲུག་བྱང་ཆུབ་གླིང་གི་གཞིས་ཀ་ཏེ་དགའ་གྲོང་ཟེར་མི་ནང་ལུ་ཏེ་ད་འཁྲུངས་ནུག་ཟེར་ཞུ་ནི། ད་ཨ་ནི་འཁྲུངས་མི་གི་དུས་ཚོད་འདི་འབད་བ་ཅིན་ད་ང་བཅས་ར་བདག་ཅག་གི་སྟོན་པ་བཅོམ་ལྡན་འདས་ཀྱི་འདས་ལོ་འབད་བ་ཅིན་2651། ཏེ་ང་བཅས་ར་ད་རེས་ནངས་པ་ཡོངས་གྲགས་ཀྱི་ཏེ་ད་ཡེ་ཤུ་གི་ལོ་ལྟར་དུ་འབད་བ་ཅིན་སྤྱི་ལོ་འབད་བ་ཅིན་1594། ཏེ་རབ་བྱུང་འབད་བ་ཅིན་ཏེ་རྒྱལ་བ། ཏེ་གནམ་ལོ་འབད་བ་ཅིན་ཤིང་སྟག། ཏེ་ད་ཆུ་རྟ་དཀར་ཕྱོགས་ཀྱི་དགའ་བ་གསུམ་པ་ཟེར་མ་པ་ངོ་མ་འདི་དགའ་བ་གསུམ་པ་ཟེར་སླབ་སྦེ་ཏེ་ད་རེས་ནངས་པ་ད་མཁས་པ་འདི་ཚུ་གིས་ཞིབ་འཚོལ་འབདཝ་ད་ལུ་ཟླཝ་11པའི་གི་ཏེ་ད་ཚེས་11ལུ་འཁྲུངས་འཁྲུངསམ་སྦེ་ཏེ་དེ་འདི་ཨ་ནི་འདི་ག་ཏེ་དེ་སྦེ་ར་མང་ཤོས་པ་ཅིག་དེ་སྦེ་འདུག་ཟེར་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་གི་སྐབས་སུ་ལུ་ཏེ་གཟའ་སྐར་འཕྲོད་སྦྱོར་ཕུན་སུམ་ཚོགས་པའི་གི་སྒྲ་ཏེ་སྒོ་ནས་འཁྲུངས་ཏེ་གི་སྦེ་ཏེ་ད་ལྟས་དང་མཚན་མ་བཟང་པོ་འདི་ཚུ་ཡང་ཏེ་འཁྲུངས་མ་ཐག་ཏུ་ཆོས་ཉིད་རྣམ་དག་གི་རང་སྒྲ་ཏེ་ད་དེ་སྦེ་གསལ་བར་སྒྲོག་ཅི་ཡི་ཟེར། ད་ཆོས་ཉིད་རྣམ་དག་གི་རང་སྒྲ་ཟེར་བ་ཅིན་ད་ཨ་ཟེར་སྨོ་ཤིག་ལགས། ཏེ་ད་ཨ་ནི་ཡུངས་འབྲུ་ཀུན་གྱི་མཆོག། སྲོག་ཆེན་པ་སྟེ་སྐྱེ་བ་མེད་ཟེར། ཏེ་ཆོས་ཉིད་རྣམ་དག་གི་རང་སྒྲ་འདི་ཨ་ཟེར་ཏེ་གསུངས་མི་འདི་ཨིན་མས། ད་ཨ་ནི་སྦེ་ཏེ་གསུངས་མི་གི་མི་ལུ་དེ་ལས་ཏེ་ད་དཔལ་འབྲུག་པ་རིན་པོ་ཆེ་གི་གདུང་དེ་བཟུམ་སྦེ་ཀུན་མཁྱེན་རིན་པོ་ཆེ་གི་ཡང་སྲིད་ཨ་ནི་སྦེ་འཁྲུངས་ད་ཡི་ཟེར་གྱི་གཏམ་དང་སྙན་གྲགས་ཀྱིས་ཏེ་གནམ་མེད་ས་མེད་ཀྱི་ཏེ་བོད་གངས་ཅན་གྱི་ལྗོངས་ལུ་ཁྱབ། དེ་ལས་སྲས་འཁྲུངས་མི་གི་ཏེ་དགའ་སྟོན་ལུ་བརྟེན་ཏེ་གི་སྦེ་ཏེ་ང་བཅས་ར་རྣམ་ཐོས་སྲས་ཀྱི་བང་མཛོད་ལས་བླངས་པ་ལྟ་བུའི་གི་ད་འཁྲུངས་མི་གི་དགའ་སྟོན་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་མཛད་ཅི་ཡི་ཟེར། ད་ཨ་ནི་གི་ཏེ་སྐབས་འདི་ནང་ལུ་དེ་ལས་ད་ཞལ་མཇལ་བ་ཙམ་གྱིས་ཏེ་ག་ར་རང་དབང་མེད་པར་ཏེ་ད་དད་པ་སྐྱེས་ཏེ་གི་སྦེ་ཏེ་དགེ་ཚུལ་གཞོན་ནུ་འདི་ལུ་དང་པ་ར་མཚན་ཏེ་ཁོ་རའི་གི་ཡབ་མེས་ཀྱི་མཚན་ལས་གྲགས་ཏེ་གི་སྦེ་ཏེ་ཡར་ལས་མར་ཏེ་ད་མི་ཕམ་ཆོས་ཀྱི་རྒྱལ་པོ་མི་ཕམ་བསྟན་པའི་ཉི་མ་ཟེར་ཡོདཔ་སྨོ། ཏེ་ཁོ་གི་མཚན་ལུ་ཏེ་མི་ཕམ་བསྟན་འཛིན་རྡོ་རྗེ་ཡི་ཟེར་དང་པ་དང་པ་གི་མཚན་འདི་ད་ཨ་ནི་སྦེ་ཏེ་གསོལ་ཡི་ཟེར་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ནང་ལུ་ད་ཡབ་བསྟན་པའི་ཉི་མ་འདི་ང་གིས་ད་ཅི་ཞུ་ཡི་སྨོ་ཤིག་ལགས། ཏེ་ཡབ་བསྟན་པའི་ཉི་མ་ཟེར་མི་འདི་ཏེ་ག་དེམ་ཅིག་ཨིན་ན། དེ་ལས་ཏེ་ང་བཅས་ར་སྤྱིར་བཏང་གི་ཏེ་དཔལ་ལྡན་འབྲུག་པའི་གི་གདུང་ཏེ་དེའི་གི་ནང་ལས་ཏེ་ད་ང་བཅས་ར་བསྐྱེད་རྫོགས་གཉིས་ལུ་རང་དབང་བརྙེས་པའི་གི་ད་མཁས་གྲུབ་གཉིས་ལྡན། ད་ང་བཅས་ར་མཁས་པའི་སྒོ་ལས་འབད་ས་ཅིག་རུང་ནཱ་ཀུན་མཁྱེན་རིན་པོ་ཆེ་གིས་ཏེ་བསྟོད་པ་ནང་ལུ་གསུངས་དོ་བཟུམ་སྦེ་ཨིན་མས་སྨོ་ལགས། ཏེ་ལྗང་མདོག་ཤར་རིའི་རྩེ་ལ་གུང་འཕགས་པའི་ཟེར། བསམ་པས་མི་ཁྱབ་ཐུགས་རྗེའི་རོལ་མོས་ཀྱང་། རྔ་ཡབ་དགེ་བའི་བཤེས་གཉེན་མཆེད་གྲོགས་པས་ཟེར་གསུངས་དོ་བཟུམ་སྦེ་ཨིན། ཏེ་གནམ་མེད་ས་མེད་མཁས་གྲུབ་གཉིས་ལྡན་གྱི་ཏེ་སྐྱེས་བུ་ཨིན་མས་ཟེར་ཞུ་ནི། ད་ཨ་ནི་ཏེ་ད་ཡུམ་འདི་གི་དབང་དུ་བཏང་བ་ཅིན་ཏེ་ཡུམ་འདི་ཏེ་ཕར་སྡེ་པ་སྐྱིད་ཤོད་པའི་གི་སྲས་མོ་བསོད་ནམས་དཔལ་གྱི་བུ་ཁྲིད་ཟེར་མི་འདི་ཏེ་རོགས་ཕར་བོད་ཀྱི་ཏེ་ད་སྡེབ་གཅིག་གི་སྲསམོ་ཨིན་པས་ལགས། ཏེ་སྡེབ་གཅིག་གི་སྲསམོ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབད་ནི་འདི་གིས་ད་ཡབ་ཀྱི་ཁ་ཐུག་ལས་འདི་ད་ང་བཅས་ར་ལོ་རྒྱུས་ར་སླབ་དགོཔ་མིན་ནུག་སྨོ། ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་གདུང་འཁྲུལ་བ་མེད་པ་མེད། ཡུམ་གྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་རོགས་བོད་ལུ་ཏེ་སྡེབ་བོད་ཀྱི་རྒྱལ་པོའི་གི་ཏེ་རྒྱལ་པོའི་གི་སྲསམོ་ད་ཨ་ནི་སྦེ་ཨིན་པས། ད་ཨ་ནི་འབདཝ་ད་ལུ་ད་ གདུང་གི་ཁ་ཐུག་ལས་ཏེ་ང་བཅས་ར་འཁྲུལ་བ་མེད་པ་ཨིན་པ་འདི་ཏེ་ག་གིས་ཏེ་ཧ་གོ་ས་དང་མིག་གིས་མཐོང་ས་ཨིན་པས། སྲས་གཅིག་འཁྲུངས་ཡང་གཅིག་གིས་མ་འཁྲུངས་པས་ཟེར་ཞུ་ནི། འདི་སྐོར་ལས་ད་ཨ་ནི་སྦེ་ཨིན་དོ་བཟུམ་སྦེ་ཡུམ་འདི་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་པར་རྒྱལ་གྱི་ཡུམ་བསོད་ནམས་དཔལ་གྱི་བུ་ཁྲིད་ཟེར་མི་འདི་ཞུ་མི་འདི་ཏེ་རུང་ཡང་སྡེ་པ་སྐྱིད་ཤོད་པའི་གི་སྲསམོ་ཨིན་ཟེར་མས་ལགས། ཏེ་མོ་ར་ཧེ་མ་དགུང་ལོ་ཆུང་ཀུ་སྦེ་ཏེ་བཞུགས་པའི་གི་མཚན་འབད་བ་ཅིན་རྣམ་སྲས་མ་ཟེར་ཏེ་དེ་སྦེ་ཞུ་དོ་ཨིན་པས། ཏེ་ཨིན་རུང་ཏེ་ལོ་མོ་གནམ་མེད་ས་མེད་ཀྱི་ཏེ་ད་བུམོ་ཏེ་རུང་སྡེ་པའི་གི་སྲསམོ་ཨིན་མས་ཟེར་འཇའ་རིསམོ་ངོ་རིས་འབད་བཞག་བཅའ་བཞག་ཐུགས་བསྐྱེད་ག་ཅི་ལས་འབད་རུང་འགྲན་ཟླ་མེད་པར་འབད་ནི་འདི་གིས་ཏེ་བོད་ལུ་ཏེ་ད་ཁོང་རྒྱལ་པོའི་སྲསམོ་སྦེ་སྡེ་པའི་སྲསམོ་འབད་ནི་འདི་གིས་ཏེ་གཞན་གྱི་མནའ་མ་ལྷག་མ་འོང་འདི་གིས་སྦེ་ཏེ་སྡེ་པ་སྐུ་རབ་པའི་གི་མནའ་མ་སྦེ་ཚར་གཅིག་བཏང་། ཏེ་སྡེ་པ་སྐུ་རབ་པའི་གི་མནའ་མ་སྦེ་བཏང་ཞིནམ་ལས་སྦེ་ཏེ་ད་ལོག་སྡེ་པ་སྐུ་རབ་པའི་གི་སྡེ་པའི་གི་མཚན་འདི་ཕུན་ཚོགས་རྣམ་རྒྱལ་ཟེར་མས་ལགས། དེ་འབདཝ་ལུ་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་འདི་མེན། ད་ཨ་ནི་ཕུན་ཚོགས་རྣམ་རྒྱལ་གྱི་བཙུནམོ་སྦེ་ཏེ་མར་འགྱོ་ཞིནམ་ཏེ་མོ་ཚར་གཅིག་ཕར་གཉེན་རྐྱབ། དེ་ལས་ཨ་ནི་ལས་བུ་སྲསམོ་ཅིག་འཁྲུངས་ཅི་ཟེར་མས་ལགས། ཨ་ཅེ་དྲུང་ཟེར་མི་གི་སྲསམོ་ཅིག་འཁྲུངས་སྦེ་སྦེ། ཏེ་ཨིན་རུང་ཏེ་ལོག་ཤུལ་ལས་ཏེ་ད་སྡེ་ཕུན་ཚོགས་རྣམ་རྒྱལ་དང་གཅིག་ཁར་འགྲིག་མ་ཚུགས་པས། ཏེ་འགྲིག་མ་ཚུགས་པར་ཏེ་ལོག་ཁ་བྱལ་སྦེ་སྦེ་ཏེ་མོ་ར་ཤུལ་ལས་ཏེ་ཨ་ཙི་ཙི་ཏེ་ཐུགས་ལུ་ཡང་ངེས་འབྱུང་ཅིག་སྐྱེས་སྦེ་སྦེ། དེ་ལས་ཏེ་འབྲུག་བྱང་ཆུབ་གླིང་གི་གཞིས་ཀ་དགའ་གྲོང་ཉམས་སྣང་ཟེར་མི་གི་ད་ཨ་ནི་གི་དགོན་པ་ཅིག་ཡོད་པས་ཟེར་མས། བཙུན་མོའི་གི་དགོན་པ་ཅིག་ལགས། ད་ཨ་ནཱ་ལུ་ཏེ་ཆོས་ལུ་བྱོན་སྦེ་ཏེ་བཞུགས་པའི་སྐབས་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཡབ་ཏེ་གདུང་སྲས་ཏེ་མི་ཕམ་བསྟན་པའི་ཉི་མ་དང་གཅིག་ཁར་ཏེ་ཚེ་སྔོན་གྱི་ལས་ཀྱིས་སྦེ་ཏེ་ཁོང་དང་གཅིག་ཁར་ཏེ་དེ་སྦེ་ཏེ་མཇལ་འཛོམས་བྱུང་སྟེ་གི་སྦེ་ཏེ་བསྟན་པའི་ཉི་མའི་གི་གསང་ཡུམ་སྦེ་དེ་སྦེ་བཞེས་ཨིན་མས་ལགས། ད་ཨ་ནི་ལས་སྦེ་ཏེ་ད་རྒྱལ་སྲས་ངག་དབང་རྣམ་རྒྱལ་འཁྲུངས་ནི་གི་དོན་དག་ལུ་ད་བཟུམ་ཅིག་འོང་མས། ཏེ་ད་མོ་ར་ཨིན་རུང་ཏེ་ད་ང་བཅས་ར་སྤྱན་རས་གཟིགས་ཀྱི་ཏེ་ཡུམ་སྦེ་ཏེ་བྱོན་ནི་གི་ལུང་བསྟན་ཡོདཔ་ལས་བརྟེན་ཏེ་དེ་ལས་ཏེ་ང་བཅས་ར་ག་ཅི་ལོ་མི་ཕམ་བསྟན་པའི་ཉི་མའི་གི་གསང་ཡུམ་སྦེ་བཞེས། དེ་ལས་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་ཏེ་ཁོང་གི་སྐུ་ལུ་བལྟམས་འབདཝ་ད་ལུ་ཏེ་ཨ་ནི་བལྟམས་མི་གི་སྐབས་ལུ་ཏེ་མོ་རའི་གི་ཡུམ་བསོད་ནམས་དཔལ་གྱི་བུ་ཁྲིད་ཀྱི་ཏེ་མནལ་ལམ་ནང་ལུ་ཏེ་ད་སྤང་མེ་ཏོག་གི་རྒྱན་གྱིས་ཏེ་དགའ་ཏོག་ཏོ་ཁྲུས་ཀྱི་རྫིང་བུ་ཡོད་མི་ཅིག་ནང་ལུ་ཏེ་མོ་ར་སྐུ་ཁྲུས་གནང་སྦེ་སྦེ་ད་ཨ་ནཱ་ལུ་ཏེ་བཞུགསཔ་ད་ལུ་དེ་ལས་ཏེ་མགུ་ཏོ་གུ་ལུ་ཏེ་མེ་ཏོག་གི་ཐོད་བཅིངས་བཅིངས་མི་གི་ཏེ་བུམོ་གཉིས་འབད་མི་ཅིག་ཏེ་འོང་ཞིནམ་ཏེ་ཨ་ནི་བུམོ་གཉིས་འདི་གིས་ཏེ་ཡུམ་བསོད་ནམས་དཔལ་གྱི་བུ་ཁྲིད་ལུ་གསུངམ་མས་ཟེར་མས་ལགས། ཏེ་ད་ཁྱོད་དང་ང་ཟེར་མི་འདི་ཚུ་ཏེ་སྐྱེ་བ་འདྲ་འདྲ་ཨིན། ཅོག་ར་འཐད། ཨ་ནི་སྦེ་འབད་ནི་འདི་གིས་ཏེ་ངེ་གི་མེ་ཏོག་གི་མགུ་ཏོ་ངེའི་མགུ་ཏོ་གུ་ཡོད་མི་གི་ཏེ་མེ་ཏོག་གི་ཐོད་འདི་ཏེ་ཁྱོད་ཀྱིས་ཏེ་ད་བཞེས་ཤིག་ཟེར་ཕུལ་ཏེ་ཏེ་ཡུམ་བསོད་ནམས་དཔལ་གྱི་བུ་ཁྲིད་ལུ་བྱིནམ་མས་ཟེར་མས། དེ་ལས་བུམོ་གཞན་ཅིག་གིས་ཏེ་བུམོ་ཁྱོད་དང་ང་ར་ཏེ་ཆ་བུམོ་རོགས་ཨིན་ཆ་རོགས་ཨིན་འབད་ནི་འདི་གིས་ཏེ་ངེ་གི་ཨ་ནཱ་རྡོ་རྗེ་ཅིག་ཡོད། ད་ཨ་ནི་ཁྱོད་ཀྱིས་བདག་འཛིན་འབད་ཟེར། ཏེ་ཨ་ནི་ཡུམ་ལུ་གནངམ་ད་ལུ་ཏེ་ཡུམ་གྱིས་ལག་པ་ལྷོདཔ་ཅིག་ཏེ་ཨ་ནི་ཡུམ་གྱི་ཁོག་པའི་གི་ནང་ལུ་མིད་སྦེ་ཏེ་རྡོ་རྗེ་འདི་ཏེ་ནང་ཁོག་ནང་ལུ་ཐིམ་སྦེ་ཏེ་མནལ་ལམ་དེ་སྦེ་བྱུང་ནུག་པ་ལགས། ཏེ་ཨ་ནི་སྦེ་བྱུང་ཞིནམ་ཏེ་དྲོ་པ་ཏེ་ཝའི་ཏེ་མནལ་ལམ་འདི་མ་འདྲཝ་ཅིག་མས་མནོ། ཏེ་ད་ཡབ་བསྟན་པའི་ཉི་མ་ལུ་ཞུ་ཞུཝ་ཨིན་པས་ལགས། ཏེ་ང་མདང་ཕྱི་རུ་གཉིད་ལམ་ཨ་ནི་སྦེ་མཐོང་ཅི། ཏེ་ག་དེ་སྦེ་ཨིན་ན་ཟེརཝ་ད་ལུ་ཏེ་ཡབ་བསྟན་པའི་ཉི་མ་ཏེ་རྣལ་འབྱོར་པ་སྦེ་ཐུགས་གཏིང་ཟབ་ནི་འདི་གིས་ཏེ་མ་པ་ཡབ་ལུ་ཡང་ལྟ་ཚདཔ་མ་འདྲཝ་ལེ་ཤ་བྱུང་བྱུངམ་འོང་ནི་ཨིན་མས་ཟེར་མས། ཨིན་རུང་ག་ནི་ཡང་གསུང་མ་བཏུབ་པར་ཁྱོད་ཀྱི་གཉིད་ལམ་དེ་ལས་འདི་ཏེ་ང་རའི་གི་ཏིང་ངེ་འཛིན་གྱི་ཉམས་སྣང་འདི་གསལ་ཟེར་ཏེ་སླབ་སྦེ་སྦེ་ཏེ་ཨ་ནེམ་ཅིག་གིས་ཏེ་གསུང་མ་བཏུབ་པས་པ་ལགས། ཏེ་ཨ་ནི་སྦེ་འབད་འབད་ཞིནམ་ལས་ཏེ་དེ་ལས་ཚུར་ཏེ་ད་ཡུམ་ཏེ་ད་ང་བཅས་ར་ངག་དབང་རྣམ་རྒྱལ་ཏེ་ད་ནཱ་སྐུ་ལུས་ལུ་བལྟམས་སྦེ་སྦེ་ཏེ་ད་བཞུགས་པའི་གི་སྐབས་ལུ་ཡང་ཏེ་ང་བཅས་ར་སྐུ་གཟུགས་མ་བདེཝ་ལོ་ཨ་ནི་བཟུམ་ག་ནི་མེད་པར་སེམས་འབད་ས་ཅིག་རུང་གནམ་མེད་ས་མེད་ཀྱི་དགའ་ཏོག་ཏོ། ཏེ་ད་གཟུགས་འབད་ས་ཅིག་རུང་གནམ་མེད་ས་མེད་ཀྱི་བདེ་ཏོག་ཏོ་སྦེ་ཏེ་ད་ཨ་ནི་སྦེ་ཏེ་སྡོད་པའི་གི་སྣང་བ་འདི་ཚུ་བྱུང་ཡི་ཟེར་མས། དེ་བཟུམ་སྦེ་ཏེ་ཕར་ཕྱི་ཁ་ལས་ཕར་གྱི་ས་གཞི་འདི་ཚུ་འབད་ས་ཅིག་རུང་ཏེ་ང་བཅས་ཀྱི་སྐྱབས་མགོན་ངག་དབང་རྣམ་རྒྱལ་འདི་ཏེ་ཡུམ་གྱི་ཏེ་ད་གནས་ལུ་བལྟམས་མི་ག་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ས་གཞི་འབད་ས་ཅིག་རུང་བག་ཆགས་ཏོག་ཏོ། ཏེ་མཐའ་འཁོར་ག་ཏེ་ར་འབད་ས་ཅིག་རུང་ཏེ་ད་ཡུམ་འདི་ཕྱི་ཁ་ལས་ཕར་ཨ་ཙི་སྦེ་ཨ་ནི་སྦེ་ཁམས་སངས་སྦེ་བྱོན་ཏེ་འབད་ས་ཅིག་རུང་ཏེ་བྱ་དང་རི་དྭགས་འདི་ཚུ་གིས་ཏེ་དགའ་བའི་རྣམ་འགྱུར་སྟོན། སྙན་པའི་གི་སྐད་ཅོ་ཅོ་འདི་ཚུ་སྒྲོག་སྟེ་གི་སྦེ་ཏེ་དེའི་ཁ་ལུ་ཏེ་ང་བཅས་ར་ཞིང་སྐྱོང་གི་མཁའ་འགྲོ་མ་འདི་ཚུ་གིས་གསུངས་མི་གི་བཀའ་སྲུང་ཆོས་སྐྱོང་འདི་ཚུ་གིས་གསུངས་མི་གི་རྟགས་མཚན་བཟང་པོ་འདི་ཚུ་དུས་ཨ་རྟག་ར་བྱུང་སྦེ་ད་ཨ་ནི་སྦེ་ཏེ་སྡོད་པའི་གི་ལོ་རྒྱུས་འདུག་ལགས། ཏེ་ད་དེ་ལས་ག་ཅི་ལོ། སྤྱིར་བཏང་གི་ང་བཅས་ར་ཨ་ནི་སྤྲུལ་པའི་གི་སྐུ་འདི་ཚུ་ད་འཁྲུངས་ནི་གི་རྟགས་མཚན་ལུ་ཏེ་ཡར་བོད་ར་ལུང་འདི་གི་ནང་རྟེན་ཡོད་ན་མེད་ན་རང་བྱུང་ཁརྶ་པ་ཎི་གིས་བརྟག་པ་སྟོན་དོ་མས་པ། ད་ཨ་ནི་གིས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་འཁྲུངས་ནི་འབད་ག་ལས་ར་ཏེ་ཡར་རང་བྱུང་ཁརྶ་པ་ཎི་འདི་ཚུ་ཡང་སྔར་དང་མ་འདྲཝ་གི་ཁ་དོག་གནམ་མེད་ས་མེད་ཀྱི་དཀརཔོ་ཐལ། དེ་ལས་འོད་འདི་ཚུ་འཕྲོ་སྟེ་གི་སྦེ་ད་ཨ་ནི་སྦེ་བྱུང་ཡི་ཟེར་མས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཏེ་ད་སྐྱབས་མགོན་གོང་མ་ངག་དབང་རྣམ་རྒྱལ་གྱིས་ཏེ་ཐུགས་རྗེ་ཆེན་པོ་འཁོར་བ་ལས་སྒྲོལ་གྱི་རྒྱུད་ལས་ཏེ་བདུད་འཇོམས་རྡོ་རྗེ་ཞེས་བྱ་བ། གསང་སྔགས་བསྟན་པའི་བདག་པོ་ཞིག། ཐར་པ་འདྲེན་པའི་དེད་དཔོན་འབྱུང་། ཞལ་མཐོང་ཙམ་གྱིས་ངན་འགྲོའི་སྐྱེ་སྒོ་ཆོད་ཟེར། ད་ཨ་ནི་བཟུམ་ལུང་བསྟན་ལེ་ཤ་ཅིག་ར་འདུག་ལགས། ཏེ་དེ་དང་འཁྲིལ་ཏེ་གི་སྦེ་ཏེ་ད་ཨ་ནི་ལུང་བསྟན་དང་འཁྲིལ་ཏེ་ང་བཅས་ར་ཡབ་འབད་བ་ཅིན་ཏེ་དཔལ་ལྡན་འབྲུག་པའི་གི་གདུང་བརྒྱུད་ཏེ་མཁས་གྲུབ་གཉིས་ལྡན་གྱི་བླ་མ་དམ་པ་མི་ཕམ་བསྟན་པའི་ཉི་མ་ཏེ་ཁོང་དགུང་ལོ་28བཞེསཔ་ད་ཨིན་མས། ཏེ་ད་ཡུམ་འདི་འབད་བ་ཅིན་དགུང་ལོ་ནཱ་གསལ་ཁ་ག་ནི་ཡང་མིན་ནུག། ཏེ་ཡུམ་བསོད་ནམས་དཔལ་གྱི་བུ་ཁྲིད་གཉིས་ལུ་སྤྱི་ལོ་འབད་བ་ཅིན་1594། རབ་བྱུང་འབད་བ་ཅིན་10པ། གནམ་ལོ་འབད་བ་ཅིན་ཤིང་སྟག། ཟླཝ་འབད་བ་ཅིན་11། ཏེ་ཟླཝ་11པའི་གི་ཚེས་11། ཏེ་ད་གཟའ་འབད་བ་ཅིན་གཟའ་མིག་དམར་ཨིན་མས་ལགས། ཏེ་སྐར་མ་ཐ་སྐར་ཏེ་འཛོམས་པའི་གི་གྲུབ་བྱ་ཕུན་སུམ་ཚོགས་པའི་ཉིནམ་དང་བསྟུན་ཏེ་གི་སྦེ་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ར་ཏེ་ཆོས་ཉིད་རྣམ་དག་གི་ཏེ་སྔགས་སྒྲ་ཨ་ཨ་ཟེར་གསུངས་ཏེ་གི་སྦེ་སྐུ་འཁྲུངས་ཅི་ཟེར་མས། ད་ཨ་ནི་སྐུ་འཁྲུངས་མི་སྒང་ལས་ར་ཏེ་ད་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་ཏེ་གཙང་པ་རྒྱ་རས་ཀྱི་ཏེ་གདུང་ཨིན། གཙང་པ་རྒྱ་རས་ཁོ་རའི་གི་སྤྲུལ་པ་ཨིནམ་ལས་བརྟེན་ཏེ་གི་ཏེ་ཡིད་བཞིན་གྱི་ནོར་བུ་བཟུམ་ཅིག་སྦེ་ཏེ་གཞན་དང་མ་འདྲ་གི་ད་ཆེ་བ་གཉིས་ལྡན་གྱི་སྤྲུལ་པའི་སྐུ་ཨིན་མས། ད་ཨ་ནི་གི་སྐབས་ལས་ར་ཏེ་དཔལ་ལྡན་འབྲུག་པའི་གི་གྲྭ་བུ་སློབ་སྦྱིན་བདག་འདི་ཚུ་ཡང་ཏེ་གནམ་མེད་ས་མེད་དགའ་ར། ད་འབདན་ང་བཅས་ར་གི་དཔལ་ལྡན་འབྲུག་པའི་གི་གདུང་གཙང་པ་རྒྱ་རས་ཀྱི་སྤྲུལ་པའི་སྐུ་ཏེ་ཡིད་བཞིན་གྱི་ནོར་བུ་བཟུམ་ཅིག་འཁྲུངས་ད་ཡི་ཟེར་ཏེ་གནམ་མེད་ས་མེད་ཏེ་ད་བོད་ལུ་ཏེ་གཏམ་སྙན་གྲགས་འདི་ཚུ་ད་ཡབ་བསྟན་པའི་ཉི་མ་ལུ་ཏེ་ཨ་ནི་སྦེ་གདུང་འཛིན་སྤྲུལ་པའི་སྐུ་ཏེ་ད་གདུང་ཡང་ཨིན་ལགས་སྤྲུལ་པ་ཨིན་པ་ཨ་ནི་སྦེ་འཁྲུངས་ད་ནུག་ཟེར་བའི་གི་དར་ཁྱབ་བྱུང་སྟེ་གི་སྦེ་ཏེ་ཡར་སོང་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ར་དཔལ་ལྡན་འབྲུག་པའི་གི་གདུང་འདི་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་གྱིས་ཏེ་ད་བདུད་འཇོམས་རྡོ་རྗེ་ཟེར་ལུང་བསྟན་ཏེ་གི་འདུག། ཐུགས་རྗེ་ཆེན་པོ་འཁོར་བ་རང་གྲོལ་གྱི་ལས་འཁོར་བ་ལས་གྲོལ་གྱི་ཏེ་ལུང་ཡང་འདུག། ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་ཧེ་མ་ལས་ར་ཏེ་ད་ང་བཅས་ར་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི། ཆོས་ཀྱི་རྒྱལ་པོའི་ཞབས་པད་བརྟན་ཟེར། ཆོས་ཀྱི་རྒྱལ་པོ་ཟེར་མི་འདི་གིས་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་མཚན་ཏེ་བསྟན་ཏེ་གི་སྦེ་ཏེ་ལུང་བསྟན་གནང་སྟེ་གི་སྦེ་ཏེ་ཨ་ནི་འདི་ཚུ་ཆ་མཉམ་ར་ཏེ་འཁྲུལ་བ་མེད་པར་ཡོད་ཟེར་ཞུ་ནི། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཡབ་བསྟན་པའི་ཉི་མ་དང་ཏེ་ད་མེས་པོ་མི་ཕམ་ཆོས་ཀྱི་རྒྱལ་པོ་ཡང་ཏེ་ང་བཅས་ར་གནམ་མེད་ས་མེད་ཀྱི་ཐུགས་མཉེས་ཏེ་སྲས་ཨ་ནེམ་གཞན་དང་མ་འདྲཝ་ཅིག་འཁྲུངས་ད་ནི་འདི་གིས་ཏེ་རྟེན་འབྲེལ་གྱི་ཆེ་བ་ལུ་དང་པ་ར་ཏེ་ད་མི་ཕམ་ཆོས་ཀྱི་རྒྱལ་པོ་གིས་ཁོ་རའི་གི་མཚན་ལས་བྲལ་ཏེ་མི་ཕམ་བསྟན་འཛིན་རྡོ་རྗེ་ཟེར། ཏེ་ཡབ་བསྟན་པའི་ཉི་མ་གི་ཁ་ཐུག་ལུ་ཏེ་མཚན་ནི་ངག་དབང་བསྟན་འཛིན་རྣམ་རྒྱལ་ཟེར། ད་ཨ་ནི་སྦེ་ཏེ་མཚན་གསོལ། ད་ཨ་ནི་སྦེ་ཞུ་སྟེ་གི་སྦེ་ཏེ་ད་གདུང་སྲས་དང་པ་གི་ཏེ་མཚན་འདི་ཚུ་ཨ་ནི་སྦེ་ཨིན་མས་ལགས། མི་ཕམ་བསྟན་འཛིན་རྡོ་རྗེ། དེ་ལས་མི་ཕམ་བསྟན་འཛིན་རྣམ་རྒྱལ་ཟེར། མེན་ངག་དབང་བསྟན་འཛིན་རྣམ་རྒྱལ་ཟེར། དེ་ལས་སྦེ་ཏེ་ལོག་ཤུལ་ཤུལ་ཏེ་ད་དགེ་བསྙེན་གྱི་སྡོམ་པ་དགེ་བསྙེན་གྱི་སྡོམ་པ་ཡང་ཏེ་རོགས་ཁོ་རའི་གི་ད་ང་བཅས་འབད་བ་ཅིན་ཞེ་ས་མ་ཞུ་བ་ཅིན་ཨ་རྒས་མས་སྨོ་ལགས། ཏེ་སྤ་རོ་པའི་ཁ་ལས་འབད་བ་ཅིན་ཇོ་ཇོ། ཏེ་ཤར་དང་ཝང་གི་ཁ་ལས་འབད་བ་ཅིན་ཨ་རྒས། ཤར་ཕྱོགས་པའི་ཁ་ལས་འབད་བ་ཅིན་མེ་མེ། ཏེ་ད་མེས་པོ་མི་ཕམ་ཆོས་ཀྱི་རྒྱལ་པོ་གི་ཞབས་ས་ལས་ཏེ་དགེ་བསྙེན་གྱི་སྡོམ་པ་བཞེས་པའི་གི་སྐབས་ལུ་ངག་དབང་འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར། ཏེ་ད་ཨ་ནི་མཚན་ད་ག་དེ་སྦེ་ཟེར་ན་ཧེ་མ་ཁོ་རའི་གི་མཚན་ཏེ་མི་ཕམ་བསྟན་འཛིན་རྡོ་རྗེ་ཟེར་མི་འདི་གུ་སྦྲགས་ཏེ་གི་སྦེ་མི་ཕམ་བསྟན་འཛིན་རྡོ་རྗེ་ངག་དབང་འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར། ཏེ་ད་མཚན་འདི་ཚུ་ལེ་ཤ་ཅིག་ར་ཞུ་ནི་ཨིན་རུང་ཡང་ལོག་ཤུལ་ཤུལ་ཏེ་མཚན་འདི་ཚུ་ཆ་མཉམ་ར་གཅིག་ཁར་བཅུད་བསྡུ་སྟེ་གི་སྦེ་ཏེ་འབདཝ་ད་ལུ་ཏེ་ཀུན་མཁྱེན་པདྨ་དཀར་པོ་གི་ལུང་བསྟན་ཁོང་ར་ཡབ་མེས་འདི་ཚུ་གི་ཏེ་མཚན་ཆ་མཉམ་བཅུད་བསྡུ་སྟེ་འབདཝ་ད་ལོག་ཤུལ་ཤུལ་ཏེ་ང་བཅས་ར་ངག་དབང་རྣམ་རྒྱལ་ཟེར་མི་འདི་ད་ཨ་ནི་དར་ཁྱབ་འདི་ཏེ་ད་རེས་ནངས་པ་དེ་སྦེ་བྱུང་སྟེ་གི་སྦེ་འདུག་ཞུ་ནི་ལགས། ཏེ་ཨ་ནི་གུ་ལུ་ཏེ་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་ཞབས་དྲུང་ངག་དབང་རྣམ་རྒྱལ་ཟེར་ཞུ་དགོ་མི་འདི་སྤྱིར་བཏང་གི་ཏེ་ཞབས་དྲུང་ཟེར་མི་འདི་ཏེ་ད་རུང་ཡང་གདུང་གི་ཆེ་བ་ཨིན་པས། བོད་ལུ་འབད་བ་ཅིན་ས་སྐྱ་ནང་ལུ་ཏེ་ས་སྐྱ་གི་འཁོན་གྱི་རིགས་ཨ་ནི་གདུང་གི་རིགས་འདི་ཚུ་ནང་མར་ལུ་ཏེ་ཞབས་དྲུང་ཞབས་དྲུང་ཟེར་ཏེ་དེ་སྦེ་ཞུ་ཡི་གི་ལུགས་སྲོལ་ཅིག་འདུག། ཏེ་དེ་ལས་ཏེ་ཧེ་མ་ང་བཅས་ར་བོད་ལུ་ད་ལོ་རྒྱུས་ཅིག་ལས་འབད་བ་ཅིན་དེ་ལས་མི་ཕམ་ཆོས་ཀྱི་རྒྱལ་པོ་དང་མི་ཕམ་བསྟན་པའི་ཉི་མ་གིས་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་དགོངས་རྫོགས་སྦེ་ཏེ་རྩ་བའི་བླ་མའི་དགོངས་རྫོགས་སྦེ་ཏེ་རྡོ་རྗེ་འཆང་གི་གསེར་སྐུ་མཐོ་ཚདམ་ཅིག་ཏེ་ད་མི་མཐོ་ཚད་གསུམ་འབད་མི་ཅིག་འགྲན་ཟླ་མེདཔ་ཅིག་བཞེངས་ཏེ་ཨ་ནི་གི་རབ་གནས་མཛད་ནི་གི་ཆེད་དུ་ལུ་ཏེ་ས་སྐྱ་བདག་ཆེན་རིན་པོ་ཆེ་བསོད་ནམས་དབང་པོ་འདི་ཚུར་གདན་དྲངས་རབ་གནས་ཕུལ་ཕུལ་ཡི་ཟེར་མས། ད་ཨ་ནི་གི་སྐབས་ལུ་ས་སྐྱ་བདག་ཆེན་བསོད་ནམས་དབང་པོ་གིས་ད་དཔལ་ལྡན་འབྲུག་པའི་གདུང་གི་ཆེ་བ་ཁོང་ར་ས་སྐྱ་གི་ཏེ་གདུང་གི་ཏེ་མཚན་ལས་གྲགས་ཏེ་གི་སྦེ་ཏེ་རྒྱལ་སྲས་ངག་དབང་རྣམ་རྒྱལ་ལུ་ཆེ་བསྟོད་བཟུམ་ཅིག་སྦེ་ཏེ་ང་བཅས་འབད་བ་ཅིན་ད་རེས་ནངས་པ་གཟེངས་རྟགས་ཟེར་ཕུལ་ནི་འདུག་པ་སྨོ། ཨ་ནི་བཟུམ་ཅིག་སྦེ་ཏེ་ཞབས་དྲུང་ཟེར་གྱི་མཚན་ཏེ་ད་ཨ་ནི་སྦེ་གསོལ་གནང་གནངམ་ཨིན་ཟེར་མི་ཅིག་ལོ་རྒྱུས་ཅིག་དེ་སྦེ་དར་ཁྱབ་བྱུང་ནུག་ལགས། ད་ཞབས་དྲུང་ཟེར་མི་འདི་ད་ཕྱོགས་གཅིག་ལས་འབད་བ་ཅིན་ཧེ་མ་ཏེ་ད་ང་བཅས་ར་བོད་ལུ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་ཀྱི་སྐོར་ལས་ད་མར་འོག་ལས་ཕར་ཐོན་འོང་ལགས། རྙོག་དྲ་ལེ་ཤ་ཅིག་སྦེ་ཏེ་རོགས་ཕར་ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ལ་སོགས་པ་གིས་ཏེ་དཔག་བསམ་དབང་པོ་ཨིན་པས། ཏེ་ང་བཅས་ར་ནཱ་འབྲུག་ར་ལུང་གི་གདན་ས་འཛིན་མི་འདི་ཚུ་གི་ཁ་ཐུག་ལས་ཏེ་ཀུན་མཁྱེན་རིན་པོ་ཆེ་གི་ལུང་བསྟན་གཙང་པ་རྒྱ་རས་ཀྱི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་དེ་ཚུ་ཧམ་བཤད་འདི་ག་ནི་ཡང་མེན་མས། སྔོན་བྱོན་རྒྱལ་བ་གོང་མའི་གི་ལུང་བསྟན་དང་འཁྲིལ་ཏེ་ར་ཨིན་པས། ཏེ་ང་བཅས་ཀྱི་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་འདི་ཀུན་མཁྱེན་རིན་པོ་ཆེ་གི་ཡང་སྲིད་ཨིན་པས། ཏེ་འབདཝ་ད་ལུ་ཏེ་ད་སྡེ་ཕུན་ཚོགས་རྣམ་རྒྱལ་གྱི་སྲས་ཏེ་ད་ཀརྨ་བསྟན་སྐྱོང་དབང་པོ་ཟེར་མི་འདི་གིས་ཏེ་བར་ན་སྒྲིག་ཁ་རྐྱབ་ནི་སྦེ། ད་ཨ་ནི་སྒྲིག་ཁ་རྐྱབ་ནི་གི་དོན་དག་ལུ་ཏེ་སྤྱི་ལོ་འབད་བ་ཅིན་1640དེ་ཅིག་ར་ཨིན་མས་པ་ལགས། ད་ཨ་ནི་ག་དེ་ལས་ཏེ་ཁོ་གིས་སྦེ་ཏེ་བར་ན་འགྲིག་ཆ་རྐྱབ་སྟེ་གིས་སྦེ་ཏེ་དཔག་བསམ་དབང་པོ་འདི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཏེ་ཡང་སྲིད་ཨིན་ཟེར། ཁོ་ལུ་འབྲུག་ཆེན་ཟེར་འབྲུག་པ་སྤྲུལ་སྐུ་ཟེར། ཏེ་ངག་དབང་རྣམ་རྒྱལ་འདི་ང་བཅས་ར་བོད་ར་ལུང་གི་གཙང་པ་རྒྱ་རས་ཀྱི་གདུང་ལས་མར་གྱི་གདན་ས་འཛིན་མི་འབད་ནི་འདི་གིས་ཞབས་དྲུང་ཟེར་གྱི་མཚན་གྱི་ངོས་འཛིན་གྱི་ཆེ་བསྟོད་ཕུལཝ་ཨིན་ཟེར་མི་གི་ལོ་རྒྱུས་ཅིག་ཏེ་དེ་ཚུ་ཏེ་ང་བཅས་ར་ག་ཅི་ལོ་ད་ལྟོ་རྫོང་ཁ་སྨོ་གི་ད་དྲུང་ཆེན་སྒྲོལ་སྨོ་ལགས། དྲག་ཤོས་སངས་རྒྱས་རྡོ་རྗེ་དང་ཁོང་གིས་ཏེ་བྲིས་བཞག་པའི་གི་ཨ་ནཱ་ལུ་དེ་ཚུ་ཨ་ནི་སྦེ་ཞུ་བཞག་ནུག། ཏེ་ཁོང་གིས་བྲིས་མི་དེ་རུ་ཏེ་ད་དྲག་ཤོས་སངས་རྒྱས་རྡོ་རྗེ་བོ་གནམ་མེད་ས་མེད་ཀྱི་ཨ་ནི་ཕྱག་དཔེ་བྲི་ནི་ལུ་ཐུགས་ཀྱི་གོམས་ཆགས། དེ་ལས་ཡར་དང་མར་ཞིབ་འཚོལ་དེ་ཚུ་མ་བཏུབ་སྦེ་གནང་ནུག་པ་ལགས། ཁོང་གིས་རྣམ་ཐར་འདྲཝ་མ་འདྲཝ་ག་ཏེ་གོ་དེ་ལས་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ལུ་ཡང་ཨ་ཙི་ཙི་ཡིད་ཆེས། ཏེ་ཁོ་ར་འབད་ས་ཅིག་རུང་ཏེ་དཔལ་འབྲུག་པ་རིན་པོ་ཆེ་ལུ་ཐུན་མོང་མ་ཡིན་པའི་གི་དད་པ་སྐྱེས་ཏེ་གིས་སྦེ་དེ་ལས་ཏེ་ཨ་ནི་ཏེ་ང་བཅས་ཀྱི་ཞབས་དྲུང་གི་རྣམ་ཐར་དང་འདྲཝ་མ་འདྲཝ་ལེ་ཤ་སྦེ་ལ་ལུ་ཅིག་ཆོས་སྐད་ནང་སྦེ་མ་གོ། ད་ཨ་ནི་ཁོང་གིས་ཨ་ནི་རྫོང་ཁ་ནང་ལུ་ཏེ་རུང་ཨ་ནི་ང་བཅས་ར་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་རྣམ་ཐར་ཟེར་མི་འདི་བྲིས་ད་ཞིནམ་ལས་ཏེ་མང་ཆེ་བ་གིས་ཏེ་ང་བཅས་ཀྱི་ཞབས་དྲུང་གི་རྣམ་ཐར་འདི་ད་ཧ་ལམ་ཅིག་ད་ཧ་གོ་ཚུགསཔ་སྦེ་ཐོན་མི་འདི་ཁོང་གི་སྐུ་དང་གྲིབ་མ་ཨིན་པས། ད་ཨ་ནི་འབད་ནི་འདི་གིས་ད་ལྟོ་ཁོང་གིས་ཞིབ་འཚོལ་གྱིས་འབད་བཞག་མི་གི་ཏེ་དེབ་ནང་ལུ་ཡང་ཨ་ནི་སྦེ་ར་བྲིས་ཏེ་འདུག་ལགས། དེ་ལས་ཏེ་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཏེ་ང་བཅས་ནཱ་འབྲུག་ལུ་བྱོན། ད་ཨ་ནི་འབད་ཞིནམ་ལས་ཏེ་ང་བཅས་འབྲུག་ལུ་འབད་དགོ་ལགས། སྐྱབས་མགོན་ཟེར་ཞུ་དགོ་ཟེར་ཞུ་ནི། ཏེ་སྐྱབས་མགོན་ཟེར་མི་འདི་རོགས་ཡར་བོད་ལུ་འདི་ཏེ་ངག་དབང་རྣམ་རྒྱལ་ལུ་སྐྱབས་མགོན་སྦེ་ཞུ་ཡང་མི་ཞུ། ཏེ་ཞུ་དགོ་པའི་དགོས་པ་མིན་ནུག། ང་བཅས་འབྲུག་འདི་ཚུ་གི་ཁ་ཐུག་ལས་ད་རེས་ནངས་པ་བོད་ལུ་རྒྱལ་བ་རིན་པོ་ཆེ་ལུ་ག་དེ་སྦེ་ཞུ་དོ་ལགས། སྐྱབས་མགོན་ཡིད་བཞིན་ནོར་བུ་ཟེར་སྐྱབས་མགོན་རིན་པོ་ཆེ་ཟེར་ཞུ་དོ། ཨ་ནི་བཟུམ་སྦེ་བོད་ལུ་འབད་བ་ཅིན་རྒྱལ་བ་རིན་པོ་ཆེ་ཨིན། ང་བཅས་ནཱ་འབྲུག་ལུ་འབད་བ་ཅིན་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་འབདཝ་ད་ལུ་ཁོང་ལུ་སྐྱབས་མགོན་ཟེར་མི་གི་མཚན་འདི་ཏེ་འོས་འབབ་འདུག་ཟེར། ཏེ་ང་བཅས་ཀྱི་རྩ་བའི་བླ་མ་ཞིང་གཤེགས་རིན་པོ་ཆེ་གིས་ལོག་ཅི་ར་གསུངས་ནི་ཡོད་ལགས། རོགས་བོད་ལུ་འབད་བ་ཅིན་སྐྱབས་མགོན་རྒྱལ་བ་རིན་པོ་ཆེ་ཟེར། ང་བཅས་འབྲུག་ལུ་འབད་བ་ཅིན་ཏེ་སྐྱབས་མགོན་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་སྐྱབས་མགོན་ངག་དབང་རྣམ་རྒྱལ་ཟེར་ཞུ་དགོ་ཟེར། ཏེ་ཐོབ་ཐང་ར་ཨ་ནི་སྦེ་ཨིན་ཟེར། ཆོས་སྲིད་གཉིས་ཀྱི་དབུ་ཁྲིད་ཨིན་ཟེར། ལྷག་པར་དུ་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ཆོས་སྲིད་གཉིས་འདི་ར་ཏེ་ཟུང་འབྲེལ་སྦེ་འགོ་བཙུགས་མི་འདི་ར་ཏེ་ད་ངག་དབང་རྣམ་རྒྱལ་མེན། ཏེ་ཁོང་ལུ་སྐྱབས་མགོན་ཟེར་མ་ཞུ་བ་ཅིན་ག་ལུ་ཞུ་ནི་སྨོ། ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ལུ་གནམ་མེད་ས་མེད་ཐོབ་ཐང་ཡོད། ཏེ་ད་སྤྱིར་བཏང་གི་ཞབས་དྲུང་ཟེར་རུང་གནམ་མེད་ས་མེད་མ་བཏུབ་སྟེ་སྦོམ་མིན་ནུག། ཨིན་རུང་ཏེ་ཡར་སྐྱབས་མགོན་གྱི་གོ་གནས་དང་འཁྲིལཝ་ད་ལུ་ཧ་ལམ་ཞབས་དྲུང་ཟེར་བ་ཅིན་ང་བཅས་ར་ཁོང་ར་ཕར་ཏེ་རོགས་ས་སྐྱ་གི་དེམ་ནང་འབད་དེ་འབད་ས་ཅིག་རུང་ཡར་ཡར་ལས་ཕར་ངོ་མ་ཏེ་ད་ས་སྐྱ་བདག་ཆེན་གྱི་ཁྲི་ལུ་བཞུགས་མི་ལུ་ཞབས་དྲུང་ཟེར་མི་སླབ་པ་ཏེ། ནཱ་ལས་སྦེ་གོ་གི་འགྱོ་ཡི་གི་སྐུ་གཉེར་འདི་ཚུ་ལུ་ཞབས་དྲུང་ཟེར་ཏེ་དེ་སྦེ་སླབ་ཨིན་སྨོ་ཤིག་ལགས། ཏེ་ད་ཨ་ཙི་ཙི་ཕར་ཏེ་ཅིག་ཁར་གྱི་ལོ་རྒྱུས་འབད་དེ་འབད་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ད་ཨ་ནི་འདི་ཚུ་ཡང་ཏེ་ང་བཅས་ར་ཞག་དང་ཞོར་ལས་ཨ་ཙི་རེ་ཏེ་ད་མཁྱེན་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ནཱ་ལུ་ཞུ་མི་འདི་དེ་ཨིན་ལགས། ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འཁྲུངས་མི་གི་ཏེ་སྐབས་ཀྱི་འདི་ད་ཨ་ནི་སྦེ་ཨིན་མས། ཏེ་དེ་ཚུ་གཞན་དང་མ་འདྲ་གི་ལུང་བསྟན་ད་དེ་ཚུ་མར་འོག་ལས་མར་ཏེ་རིམ་པ་བཞིན་དུ་སྦེ་ཏེ་དེ་སྦེ་ཐོན་འོང་ཟེར་ཞུ་ནི། ད་དེ་ལས་ད་སྤྲུལ་སྐུ་རིན་པོ་ཆེ་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གི་ཡང་སྲིད་ཏེ་མི་ཕམ་བསྟན་འཛིན་རྡོ་རྗེ་སྨོ་ལགས། དེ་བཟུམ་སྦེ་ངག་དབང་བསྟན་འཛིན་རྣམ་རྒྱལ། དེ་བཟུམ་སྦེ་ཏེ་ང་བཅས་ར་མི་ཕམ་བསྟན་འཛིན་རྡོ་རྗེ་ཏེ་འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་ཟེར། ཏེ་ད་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོའི་སྡེ་ཟེར། ད་ཨ་ནི་འདི་ཚུ་ཏེ་ཨ་ནི་ཁོང་འཁྲུངས་ད་ཞིནམ་ལས་ཏེ་ག་གིས་ར་ཞལ་མཇལ་ཏེ་འབད་ས་ཅིག་རུང་རང་དབང་མེད་པར་དད་པ་སྐྱེ་ཚུགས་པ། དེ་གིས་ཡིད་དབང་འཕྲོག་ཚུགས་པ། ཏེ་ཨ་ནི་སྦེ་ཡོད་ཟེར། ཏེ་སྐུ་ན་ཆུང་ཀུ་ལས་ར་ཏེ་སྐུ་ཡི་གི་གཟི་བརྗིད་འབད་ས་ཅིག་རུང་སྐུ་གཟི་འབད་ས་ཅིག་རུང་གཞན་དང་མ་འདྲཝ་སྦེ། ད་ཨ་ནི་སྦེ་ཡོད་ནི་འདི་གིས་ཏེ་མི་ཕམ་ཆོས་ཀྱི་རྒྱལ་པོ་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ཨ་ནི་ཨ་ལུ་འདི་ང་བཅས་ར་ཆ་མཉམ་ལས་འདི་ཏེ་མཐུ་སྟོབས་ནུས་པ་ཆེ་བ་ཅིག་འོང་ཟེར་ལུང་བསྟན། དེ་དང་ཅོག་ར་འཐདཔ་སྦེ་ཏེ་ད་མཁའ་འགྲོ་དང་གཞི་བདག་འདི་ཚུ་གིས་མཆོད་པའི་གི་རྟགས་མཚན་ལུ་དེ་ལས་ཏེ་ཕྱི་རུ་ཏེ་སྐུ་མདུན་ག་གིས་སྐྱེ་སྐྱེཝ་མེད་པར་མ་ཏེ་ད་དྲོ་པ་ཏེ་ད་གདོང་ལུ་ཕར་ཤིང་སྣ་མ་འདྲཝ་མེ་ཏོག་མ་འདྲཝ་ད་ཨ་ནི་འདི་ཚུ་ཏེ་ད་ཐོན་ནི་ཡོད་ཟེར་མས་ལགས། དེ་དང་ཅོག་ར་འཐདཔ་སྦེ་ཏེ་ད་མ་འོངས་པ་ནང་ལུ་ང་བཅས་ར་ཏེ་ད་ནཱ་ལྷོ་རོང་འབྲས་ཀྱི་ཞིང་འདི་ཏེ་ཁོང་གི་གདུལ་བྱ་སྦེ་ཏེ་འོང་ནི་གི་རྟེན་འབྲེལ་ལུ་སྦེ་ཏེ་ཕྱི་རུ་ག་གིས་ཏེ་ཕྱི་རུ་བོད་ལུ་ཏེ་ལྟོ་བཞེས་ནི་མེད་པ་ཏེ་སྨོ་ཤ། བོད་ལུ་རོགས་མང་ཆེ་བ་ཏེ་ད་ཨ་ཁུ་གཉིས་ཡང་ན་ཐུགཔ་སྦེ་བཞེས་འོང་། དེ་ལས་ཨ་ནི་ཕྱི་རུ་ག་དེ་ཏེ་ང་བཅས་ར་ལྟོ་འདི་ཚུ་བཞེས་བཞེས་མེད་པའི་གི་དྲོ་པ་ཏེ་ཞལ་གྱི་ཚེམས་ཀྱི་བར་ན་ལས་ཏེ་ལྟོ་ཡི་རྒྱུན་དུ་འདི་ཚུ་ཨ་ནི་འདི་ཚུ་ཡང་ཏེ་ང་ར་ཆོས་སྐྱོང་ཡེ་ཤེས་མགོན་པོ་འཁོར་དང་བཅས་པ་ཞིང་སྐྱོང་གི་མཁའ་འགྲོ་མ་འདི་ཚུ་གིས་འབྲས་འདི་ཚུ་ཕུལ་བའི་གི་རྟགས་ཨིན་ཟེར་མས་པ། ད་ཨ་ནི་མཚན་མོ་ག་གིས་ཕུལ་ཕུལཝ་མེད་པའི་གི་ཏེ་འབྲས་དཀར་མོ་ལ་སོགས་པའི་གི་ཏེ་ད་ལྗགས་ཀྱི་འོག་དང་ཚེམས་ཀྱི་འོག་ལས་ཐོན་པ་ཡང་ཡང་བྱུང་བ་དེ་ཏེ་ད་དེ་ག་ཅི་ལུ་བལྟཝ་སྨོ་ཟེར་བ་ཅིན་ཏེ་ང་བཅས་ར་ནཱ་ལྷོ་ཕྱོགས་འབྲས་ཀྱི་ཡུལ་ལྗོངས་ཆེན་པོ་འདི་ནང་ལུ་ཏེ་མ་འོངས་པ་ནང་ལུ་ཁོང་ར་ནཱ་བྱོན། ཏེ་ལུགས་གཉིས་ཀྱི་འཕྲིན་ལས་དར་ཞིང་རྒྱས་པར་འགྱུར་བའི་གི་སྔ་ལྟས་ཀྱི་ཏེ་རྟེན་འབྲེལ་བཟང་པོ་བཟུམ་ཅིག་སྦེ་ཏེ་དེ་སྦེ་ཤར་ནུག་ཟེར་སྨོ་ལགས། ད་ཨ་ནི་ཡང་ངག་དབང་རྣམ་རྒྱལ་ཁོ་ར་སྐུ་འཁྲུངས་མི་གི་སྐབས་ལུ་ད་ཁོ་རའི་གི་རྣམ་ཐར་གསོལ་འདེབས་ནང་ལུ་ད་དེ་ནང་ལས་མར་ང་གིས་རྣམ་ཐར་གསོལ་འདེབས་དང་གཅིག་ཁར་འབྲེལ་འབྲེལ་སྦེ་ཏེ་བཤད་མི་དེ་རྣམ་ཐར་གསོལ་འདེབས་དེ་ང་བཅས་ར་ག་ཏེ་བཏང་ནི་འདུག་པ་ལགས། ད་ཨ་ཙི་རེ་ང་དེ་ནང་དེ་ཉིད་ལས་ཏེ་ལྷག་པར་དུ་ཏེ་ད་ཟླཝ་གསུམ་པའི་གི་ཚེས་15་ལུ་ཏེ་ང་བཅས་ར་ཞབས་དྲུང་སྐུ་མཆོད་ཟེར་ཡོངས་གྲགས་སྦེ་སྨོ་ལགས། ཏེ་དེ་སྦེ་འབད་དགོ་ལགས། ཏེ་དེ་ཁ་གིས་བཏང་ནི་ཡོད། ཏེ་ཐེངས་མ་གཉིས་པ་དེ་ཏེ་བཏང་ས་ཏེ་མ་མཇལ། ད་ཨ་ནི་འབད་བའི་སྐབས་དེ་ལུ་ཏེ་ད་ཁོ་རའི་གི་རྣམ་ཐར་ཆ་ཚང་ཅིག་ཨ་ནཱ་ལུ་རུང་ཧིང་སངས་ས་སྦེ་འདུག་པ། ད་ཨ་ནི་འབདཝ་ད་ད་ཅི་ཏེ་ད་ལྷུམས་སུ་ཞུགས་པ་ཉིད་ནས་དུས་ཚོད་མེད། སྒྱུ་མར་སྤྲུལ་ནས་གསུང་ཞིང་མེལ་ཚེ་བྱེད། བལྟམས་མ་ཐག་ཏུ་ཆོས་ཉིད་རྣམ་དག་གི། རྔ་སྒྲ་གསལ་བ་གསུང་ལ་གསོལ་བ་འདེབས་ཟེར་མི་ད་ཞུ་ཚར་ཡི། མགོན་ཁང་བརྗིད་ཆགས་མཆོད་གཏོར་སྣུམ་པ་ལྡན། མགོན་གཡང་ང་ཞེས་བྱ་རོག་མང་པོ་འཁོར། མགོན་པོ་ལྷ་མོ་ལ་སོགས་ཆོས་སྐྱོང་ཚོགས། མགོན་སྐྱབས་དབྱེར་མེད་མཛད་ལ་གསོལ་བ་འདེབས་ཟེར། ད་ཨ་ནི་ངག་དབང་རྣམ་རྒྱལ་སྐུ་འཁྲུངས་ནི་སྦེ་ཏེ་ཡུམ་གྱི་ཏེ་ད་ལྟོ་བ་ལུ་བཞུགས་པའི་སྒང་ལས་ར་ཏེ་ད་ར་ལུང་གི་མགོན་ཁང་དང་འདི་ཚུ་ཡང་ཏེ་ཧེ་མ་ལས་བརྗིད་ཆགས་པ། དེ་ལས་ཡང་མགོན་ཁང་ནང་མར་གྱི་ཏེ་མཆོདཔ་གཏོརམ་འདི་ཚུ་ཡང་ཏེ་ད་སྣུམ་པ་དང་ལྡན་པ། དེ་ལས་ཏེ་མགོན་པོའི་གི་ལྷ་མགོན་དང་ལྷ་མོའི་གི་རྟེན་གཟུགས་སྦེ་བཙུགས་བཙུགས་པའི་གི་ཏེ་མགོན་པོའི་གཡག་འདི་ཚུ་ཡང་ཏེ་གནམ་མེད་ས་མེད་ཀྱི་ཏེ་བརྗིད་བག་གཟི་བརྗིད་ཆེ་བ། དེ་བཟུམ་སྦེ་ཏེ་ཨ་རྟག་མེད་པའི་གི་བྱ་རོག་འདི་ཚུ་ལོག་ཅི་ལོག་ཅི་ར་ཏེ་གདན་ས་ར་ལུང་དང་བྱང་ཆུབ་གླིང་འདི་ཚུ་ནང་ལུ་ཏེ་འཁོར། ད་ཨ་ནི་ག་ཅི་སྟོནམ་སྨོ་ཟེར་བ་ཅིན་ཏེ་ཆོས་སྐྱོང་མགོན་པོ་དང་ལྷ་མོ་འདི་ཚུ་གིས་ལྟ་བུ་ན་བུ་ཏེ་སྤྲུལ་པའི་གི་སྐུ་ལུ་ཏེ་ང་བཅས་ར་སྲུང་སྐྱོབ་ཏེ་མགོན་དབྱེ་བ་མེད་པར་མཛད་པའི་གི་རྟགས་མཚན་ཨིན་ཟེར། དེ་གིས་མ་དེ་བར་ད་ལྟོ་ནཱ་གསུང་དོ་བཟུམ་སྦེ་ཞུ་དོ་བཟུམ་སྦེ་ཏེ་ད་མཚན་མོ་སོས་ཀའི་མེད་པར་སྐུ་མདུན་དུ། མེ་ཏོག་འབྲས་ཀྱི་ལྗང་བུ་བསགས་པ་དང་། རྩྭ་སྣ་ཡིད་དུ་འོང་བ་ཕུལ་བ་སོགས། གནས་གསུམ་མཁའ་འགྲོའི་མཚན་ལ་མཆོད་ལ་གསོལ་བ་འདེབས་ཟེར། ད་ནཱ་ཡི་གུ་ནང་ག་ཡི་ཕྱི་ཞུ་མས། གནས་གསུམ་མཁའ་འགྲོའི་མཚན་ལ་ཟེར་མས། ད་གནས་གསུམ་མཁའ་འགྲོའི་མཆོད་ལ་གསོལ་བ་འདེབས་ཟེར། ད་ཨ་ནི་ང་བཅས་ར་ཕྱི་རུ་ག་ཡི་གི་སྐུ་མདུན་ཕུལ་ཕུལཝ་མེད་པའི་གི་ཏེ་ད་ཁོ་ར་ཨ་ནི་དགུང་ལོ་ཆུང་ཀུ་སྦེ་ཏེ་དགུང་ལོ་གཉིས་གསུམ་སྦེ་བཞུགས་པའི་གི་སྐབས་ལུ་ཏེ་ད་སྐུ་མདུན་ལུ་ཏེ་ད་ག་ཏེ་མེད་པའི་གི་མེ་ཏོག་དེ་བཟུམ་སྦེ་འབྲས་ཀྱི་ལྗང་བུ་རྩྭ་མ་འདྲཝ་ཡིད་དུ་འོང་བ་འདི་ཚུ་ཏེ་ང་བཅས་ར་མི་ག་གིས་མ་ཕུལ་བར་ཏེ་སྐུ་མདུན་ལུ་ཨ་ནི་སྦེ་འོང་མི་ཨིན་ཟེར། ཏེ་ག་ཅི་གི་རྟགས་མཚན་སྟོནམ་སྨོ། གནས་གསུམ་གྱི་ཏེ་མཁའ་འགྲོ་མ་འདི་ཚུ་གིས་ཏེ་མཆོད་པའི་གི་ཏེ་རྟགས་མཚན་ཨིན་ཟེར་འདུག་པ་སྨོ་ལགས། ལྗགས་ཀྱི་འོད་དང་ཚེམས་ཕྲེང་། ལྗགས་ཀྱི་འོད་དང་ཚེམས་ཕྲེང་བར་ཀུན་ནས། འབྲས་དཀར་འབྲུ་གཙང་ནང་པར་ཐམས་ཅད་ཀྱིས། མཐོང་བ་བྱུང་སོགས་འབྲས་ཡུལ་འདུས་བཞིན་དུ། མཛད་པའི་རྟགས་མཚན་གསལ་ལ་གསོལ་བ་འདེབས་ཟེར། ད་ཨ་ནི་ཏེ་ད་ཅི་ང་ཞུ་དོ་བཟུམ་སྦེ་ར་ཨིན། ཏེ་ད་ཕྱི་རུ་ཏེ་ལྟོ་ག་ཏེ་ཚོགས་ང་བཅས་ར་ནཱ་ལྟོ་འབད་དེ་ག་ཏེ་བཞེས་བཞེསཔ་མེད་པའི་གི་ཏེ་ད་ལྕེ་ཡི་གི་འོད་དེ་བཟུམ་སྦེ་སོ་ཡི་གི་བར་ན་ཀོ་ལས་ཏེ་དྲོ་པ་ཏེ་ང་བཅས་ར་འབྲས་དཀར་པོ་གི་ད་ཨ་ནི་ལྟོ་ཡི་གི་རྒྱུན་དུ་འདི་ཚུ་ཏེ་ད་ཐོན་ཏེ་གི་ཆ་མཉམ་གྱི་ཏེ་ཐོན་ཡི་ཟེར་བཟོ་སྟེ་མེད་པ་ཞིནམ་ད་ཏེ་དེ་ཁོ་ཁོང་དགུང་ལོ་གཉིས་གསུམ་ཅིག་མས། ཁོང་གིས་ཏེ་དེ་བཟུམ་མཛད་དགོཔ་མི་ཤེས་པ་ཏེ་སྨོ་ཤིག་ལགས། ཏེ་ཆ་མཉམ་གྱིས་ཨ་ནི་སྦེ་མཇལ་ཡི་ཟེར་མས། ཏེ་ཞལ་ནང་ལས་འབྲས་དཀརཔོ་འདི་ཚུ་ཐོན་མས། ཨ་ནི་ཏེ་ད་རྟགས་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ལྷོ་ཕྱོགས་འབྲས་ཀྱི་ཡུལ་འདི་ཨིན་མས། ཏེ་ཁོང་གི་གདུལ་བྱ་གི་ཞིང་ཨིན་པས། ལྷ་མཁའ་འགྲོ་འདི་ཚུ་གིས་ལུང་བསྟན། ཨོ་རྒྱན་གུ་རུ་རིན་པོ་ཆེ་དང་ཆོས་སྐྱོང་ཡེ་ཤེས་མགོན་པོ་གིས་ལུང་བསྟན་པའི་གི་རྟགས་མཚན་ཏེ་དེ་སྦེ་བྱུང་ཡི་ཟེར། ད་ཨ་ནི་ང་བཅས་ར་ནཱ་རྣམ་ཐར་གསོལ་འདེབས་དང་འབྲེལ་ཏེ་གི་སྦེ་ང་ནཱ་མར་ཞུ་ཡི་ལགས། ཨིན་མས། ཁ་ཙ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་ང་བཅས་ར་རྣམ་ཐར་འདི་ཚུ་ཡང་ཏེ་ཕར་རྣམ་ཐར་ཀུན་ཏུ་བཟང་པོའི་ཟློས་གར་དང་འཁྲིལ་ཏེ་ང་ར་གིས་ཏེ་ག་གོ་གོ་ཏེ་མ་གོ་མི་འདི་ཚུ་ཏེ་དེ་ནང་ལུ་བཤད་པ་རྐྱབ་ཕུལ་བ་ཏེ་གནམ་མེད་ས་མེད་ཕུལ་ནི་མིན་ནུག་ཟེར་ཞུ་ནི། ད་ཨ་ནི་འདི་ཚུ་ཁོ་ར་འཁྲུངས་ཚརཝ་ད་འཁྲུངས་མ་འཁྲུངས་ལས་ཀྱི་ད་རྟགས་མཚན་ཏེ་འཁྲུངས་ཚརཝ་ད་ལུ་ད་ཨ་ནི་བཟུམ་སྦེ་ཏེ་དགུང་ལོ་གསུམ་བཞི་ལས་ར་ཏེ་གཞན་དང་མ་འདྲ་བའི་གི་ཏེ་གཟི་བརྗིད་ཏེ་ག་གིས་ར་འབད་དེ་ཞལ་མཇལ་ཏེ་འབད་ས་ཅིག་རུང་ཏེ་རང་བཞིན་གྱིས་ཏེ་ཁོ་ལུ་ཏེ་ད་དད་པ་སྐྱེ་ཚུགས་མི་གཞན་གྱི་ཡིད་དབང་འཕྲོག་ཚུགས་མི་གི་ད་ཨ་ནི་བཟུམ་སྦེ་ཡོད་ཡོད་ཟེར། ཏེ་དགུང་ལོ་ཆུང་ཀུ་ཅིག་གུ་ལུ་ར་ང་བཅས་ར་ཨ་ལུ་གཞན་དང་མི་འདྲ་ཟེར་མས། ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཨ་ལུ་མེན་ནོ་ག་མནོ་ཚད་དྲན་ཚད་འབད་བ་ཅིན་ཏེ་བརྙས་བཅོས་མ་པ་ར་མི་ཤོང་ཟེར་ཨིན་མས། གཞན་གྱི་བརྙས་བཅོས་མི་ཤོང་བའི་བློ་གྲོས་ཡོངས་སུ་སྨིན་ཏེ་ཟེར་འདུག་པ་ལགས། ཐུགས་བརླིང་ཞིང་ཟབ་པ་ཡབ་ཡུམ་གྱིས་ཀྱང་དཔག་པར་དཀའ་ཟེར། གཞན་དུ་ལུ་ཡབ་དང་ཡུམ་གྱིས་ཏེ་ད་དགུང་ལོ་གཉིས་དང་གསུམ་སྦེ་བཞུགས་པའི་སྒང་ལུ་ཁོ་གི་ཐུགས་ཀྱི་ཚུལ་འདི་ཧ་གོ་མ་ཚུགས་པས་ཟེར་མས། ད་ཨ་ནི་འབད་ནི་འདི་གིས་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཡང་ཨ་ནི་སྦེ་ཡོདཔ་མས་པ་སྐུ་གོང་མ། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ག་གིས་རང་བཞིན་གྱིས་ར་ཐམས་ཅད་མཁྱེན་པའི་གི་དགོངས་པ་ད་ཀུན་མཁྱེན་རིན་པོ་ཆེ་དང་དབྱེ་བ་མིན་ནུག་ཟེར། ཏེ་ད་ཨ་ནི་དུས་སྐབས་དེ་དག་གི་ཞབས་འབྲིང་ཏེ་ཁོ་ར་གི་ཕྱག་ཞུ་མི་འདི་ཚུ་གིས་ཏེ་ཞལ་ལས་ཏེ་ཕར་ང་བཅས་ཀྱི་སྤྲུལ་སྐུ་ཏེ་ད་དཔལ་འབྲུག་པ་རིན་པོ་ཆེ་འདི་དགུང་ལོ་ཆུང་ཀུ་སྦེ་ཏེ་བཞུགས་པའི་གི་སྐབས་ལུ་ར་ཨ་ནི་སྦེ་ཡོད་ཟེར་སྨོ། ཏེ་ང་བཅས་ར་ད་རེས་ནངས་པ་ཏེ་ད་རྒྱལ་སྲས་སྤྲུལ་སྐུ་རིན་པོ་ཆེ་ཧེ་མ་ཆུང་ཀུ་སྦེ་བཞུགསཔ་ད་ག་དེ་སྦེ་རྟགས་མཚན་སྟོན་ཡི། ཏེ་ང་བཅས་ར་ག་གིས་ཤེས་པ་ཏེ་ཨ་ནི་བཟུམ་སྦེ་ཏེ་ཡོད་དོ་མས་ལགས། དགུང་ལོ་གསུམ་བཞི་ཙམ་ནས་སྔོན་གྱི་བག་ཆགས་བཟང་པོ་སད་པའི་གི་དབང་ལས་བརྟེན་ཏེ་གི་ད་དགུང་ལོ་གསུམ་དང་བཞི་ཏེ་ལང་མི་གུ་ལས་ཏེ་ཧེ་མ་གི་བག་ཆགས་སད་པའི་དབང་ལས་ཏེ་གཞན་གྱི་སློབ་སྦྱོང་ལུ་མི་ལྟོས་པ་གཞན་ལས་གནམ་མེད་ས་མེད་ལྷག་མི་དགོ་པ་ཏེ་ད་ཁོ་ར་ཚེ་སྔོན་མ་གི་ཏེ་ད་བག་ཆགས་སད་དེ་ཀུན་མཁྱེན་རིན་པོ་ཆེ་སྐུ་གོང་མ་ཀུན་མཁྱེན་རིན་པོ་ཆེ་གི་བག་ཆགས་སད་དེ་གི་སྦེ་ཏེ་ད་ རྟགས་མཚན་མང་པོ་ག་ཅི་ལོ་བློ་སྦྱོང་འདི་ཚུ་གཞན་ལས་ལཱ་ཁག་སྦེ་ལྷག་མ་དགོ་པར་ད་ཨ་ནི་སྦེ་རང་ཤུགས་ཀྱིས་མཁྱེནམ་འདི་གིས་ཡོད་ཟེར་མས་པ། ཏེ་ཨིན་རུང་སློབ་དཔོན་མ་བསྟེན་མི་འདི་གཞན་གྱིས་གནམ་མེད་ས་མེད་ཏེ་ཆ་བཞག་པ་ལཱ་ཁག་ཡོད་སྨོ། སློབ་དཔོན་མེད་པའི་བློ་གྲོས་ཤེས་རུང་མཁས་པར་མི་འགྱུར་ཟེར་སླབ་དོ་བཟུམ་སྦེ་ཨིན། ཏེ་པདྨ་དཀར་པོ་གི་ཐུགས་ཀྱི་སྤྱིར་བཏང་གི་ཁོ་ར་ཏེ་མི་ཕམ་པདྨ་དཀར་པོ་གི་ཏེ་ཡང་སྲིད་འཁྲུལ་བ་མེད་པ་ཨིནམ་ལས་བརྟེན་ཏེ་གིས་སྦེ་ཏེ་པདྨ་དཀར་པོ་གི་ཐུགས་ཀྱི་རྣམ་འགྱུར་འདི་ཚུ་ད་ང་བཅས་ར་མེ་ལོང་ནང་ལུ་གཟུགས་བརྙན་ཤར་དོ་བཟུམ་སྦེ་ཏེ་དྭངས་འཕྲོས་འཕྲོས་སྦེ་ཤར་ཏེ་འོང་དོ་ཨིན་པས་ལགས། ཏེ་ད་ཨ་ནི་འབདཝ་ད་ལོག་ཤུལ་ཤུལ་ཁོ་ར་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཡར་དགུང་ལོ་བགྲེསཔ་ད་གསུངས་ཡི་ཟེར་མས། ད་ང་ཆུང་ཀུ་གི་སྐབས་ལུ་ཏེ་ཀུན་མཁྱེན་པདྨ་དཀར་པོ་གི་ཡང་སྲིད་ཨིན་ཟེར་ཏེ་ང་ར་ལུ་ཡང་བག་ཆགས་དམ་དུམ་རེ་བཞག། ཏེ་གཞན་གྱིས་དེ་གུ་ར་ཏེ་ཡིད་ཆེས་འོང་། ཏེ་ད་ལྟོ་འབད་ས་ཅིག་རུང་ང་ལུ་ཏེ་དེ་གི་ཏེ་བག་ཆགས་འདི་ཏེ་ད་ཁྲིག་ཁྲི་ཁྲིག་ཁྲི་ར་འོངམ་མས་ཟེར་ཏེ་དེ་སྦེ་གསུངས་ནི་ཡོད་ཡོད་གསུངས་མས། ད་ལྟའང་བག་ཆགས་སད་པའི་གི་སྣང་བ་འདྲ་ཆགས་སོང་ཟེར་མས། ད་ཨ་ནི་འབདཝ་ད་ལུ་ད་དགུང་ལོ་བཞི་དང་ལྔ་ལས་ཏེ་ཐུགས་དམ་འདས་པའི་གི་རྒྱུན་གཏོར་འདི་ཚུ་གནང་ཚུགསཔ་ཟེར་མས། ཕྱི་རུ་གི་གསོལ་ཁ་འདི་ཚུ་གནང་འབདཝ་ད་ལུ་ཏེ་སྐབས་ཅིག་ཕྱི་རུ་གསོལ་ཁ་གནང་འབདཝ་ད་ལུ་ཏེ་ལྷ་མོ་དུད་སོལ་མའི་གི་གཏོར་འབུལ་གནང་གནངམ་ཨིན་མས་ལགས། ཨ་ནི་ལྷ་མོ་དུད་སོལ་མའི་གི་ཏེ་གཏོར་འབུལ་གནངམ་ད་ལུ་ད་ཨ་ནི་གཏོར་མའི་སྒོ་ལས་མེ་སྟག་གནམ་མེད་ཨ་ནི་མེ་མདའ་མཆེད་དེ་གིས་སྦེ་ཏེ་ད་དྲུང་ན་གནས་པ་ཀུན་གྱིས་ད་ཕྱག་ཞུ་ལེ་ཤ་འོང་མས། ཏེ་ཁོང་གདུང་འཛིན་སྤྲུལ་པའི་སྐུ་འབདཝ་ད་ལུ་སྨོ་ཤིག་ལགས། ད་ཨ་ནི་ཕྱག་ཞུ་གསོལ་ཁ་བཏང་མི་ཚུ་གིས་ར་མཇལ་ཡི་ཟེར་མས། ད་ཨ་ནི་འདི་ཚུ་ཏེ་ད་གྲུབ་པའི་གི་རྟགས་མཚན་ངོ་མ་ཨིན་མས་པ་ལགས། ཏེ་རྗེ་མི་ཕམ་ཆོས་ཀྱི་རྒྱལ་པོ་གིས་ཨ་ནི་གཟིགས་ཏེ་གིས་སྦེ་ཝའི་འདི་མཐུ་སྟོབས་ཀྱི་བདག་པོ་ཅིག་འོང་ནི་ཨིན་མས་སྨ་རེ་ཟེར། ཏེ་ད་མི་ཕམ་ཆོས་ཀྱི་རྒྱལ་པོ་ཟེར་མི་འདི་ཏེ་ཐ་མལ་པ་ཅིག་མེན་མས་ཨིན་མས། རྗེ་ངག་དབང་ཆོས་ཀྱི་རྒྱལ་པོ་གི་ཡང་སྲིད་མས། འབྲུག་ཆེན་ངག་དབང་ཆོས་རྒྱལ་གྱི་ཡང་སྲིད་ཨིན་མས། ཚ་བོ་ཨིན་མས། ད་ཨ་ནི་འབདཝ་ད་ལུ་ད་ཁོང་གིས་ཡེ་ཤེས་ཀྱིས་གཟིགས་ཏེ་གིས་སྦེ་དེ་སྦེ་གསུངས་ཡི་ཟེར་མས། ད་ཨ་ནི་དགུང་ལོ་དྲུག་བཞེས་པའི་གི་སྐབས་ལུ་ཏེ་ད་ང་བཅས་ཀྱི་ཏེ་སྐྱབས་མགོན་གོང་མ་ངག་དབང་རྣམ་རྒྱལ་གྱི་བཀའ་ལས་ཀློག་དང་ཡི་གེ་དབུ་ཅན་དབུ་མེད་ལན་ཚ་འོ་ཐུག་ལ་སོགས་པའི་ཡིག་རིགས་རི་མོ་ལ་སོགས་པ་མ་བསླབ་པར་ཡང་ཏེ་མ་པ་སྤྱིར་བཏང་གི་དེ་ཚུ་མ་པ་ལས་ཤེས་པས་ཟེར་མས། ཨིན་རུང་ཏེ་ད་ལ་ལ་སློབ་དཔོན་མ་བསྟེན་པ་དང་མ་བསླབ་པའི་གི་ཡོན་ཏན་འདི་ལུ་ཏེ་གཞན་གྱིས་ཆ་མི་བཞག། དེ་ལུ་དགའ་རྒྱུ་མེད་ཟེར་གསུངས་ཏེ་གིས་སྦེ་ཏེ་སློབ་དཔོན་བསྟེན་ཏེ་གིས་སྦེ་ཏེ་ད་དེ་ཚུ་ཡང་ཏེ་ལེགས་ཤོམ་སྦེ་ར་ད་ལྷབ་ཅི་ཟེར་ཨིན་མས། ཆོ་ག་ཆོས་སྤྱོད་ཀྱི་རིམ་པ་འདི་ལས་བརྩམས་ཏེ་གིས་རིམ་པ་བཞིན་དུ་ཏེ་ང་བཅས་ར་དཔལ་ག་ཅི་ལོ་ཀྱེ་རྡོ་རྗེ་དང་བརྟག་གཉིས་ལ་སོགས་པའི་གི་ད་དེ་ཚུ་ཡང་ཏེ་ཐུགས་ཐུགས་ལུ་ཏེ་འཛིན། ད་ཨ་ནི་ཡང་ར་ལུང་གི་ཏེ་ལམ་ལུགས་ཨ་ནི་སྦེ་ཡོདཔ་མས་པ། ཨ་ནི་ལས་བརྟེན་ཏེ་ང་བཅས་ནཱ་ཧེ་མ་སྤུངས་ཐིམ་གྲྭ་ཚང་ནང་ལུ་ཡང་ཏེ་མཇུག་མཇུག་ལུ་དཔེ་ཆ་ཏེ་རྒྱུད་བརྟག་གཉིས་སྡོམ་གསུམ་བསྒྱུར་ཏེ་གིས་སྦེ་ཏེ་ཚོགས་ལུ་མཇུག་ཕུལ་ད་པ་ཅིན་ད་ཨ་ནི་བློ་འཛིན་གྱི་རིམ་པ་གྲུབ་སྦེ་ད་ཨ་ནི་སྦེ་རྩི་ནི་ཅིག་འདུག་ལགས། ཏེ་ད་ཧེ་མ་ང་བཅས་ཀྱི་རྩ་བའི་བླ་མ་ཏེ་ད་དགེ་འདུན་རིན་ཆེན་ཏེ་གྲྭ་ཚང་ནང་བཞུགས་པའི་སྐབས་ལུ་ཏེ་དགུང་ལོ་16་17་ལས་ར་ད་ཨ་ནི་འདི་ཚུ་ཆ་མཉམ་ར་བློ་ལུ་བཟུང་། ཏེ་ལྷག་པར་དུ་རྒྱུད་བརྟག་གཉིས་དང་སྡོམ་གསུམ་འདི་ཚུ་བཟུང་སྟེ་ཏེ་དམངས་ཁ་ལུ་ཚོགས་རྒྱུགས་ཕུལ། ཏེ་ད་དམངས་ཁ་ལས་གསོལ་རས་འདི་ཚུ་ཐོབ་པའི་གི་ལོ་རྒྱུས་འདུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་རྗེ་མར་ངོ་ནས་ལས་མར་བརྒྱུད་པའི་གི་ཆོས་ག་ཅི་ལོ་ཆོས་བརྒྱུད་གོ་རིམ་འདི་ཚུ་གི་གསུང་རྒྱུན་ཏེ་ལོ་གསུམ་གྱི་བར་དུ་ལུ་དེ་ལས་ཏེ་བགོ་བཤའ་དོགས་གཅོད་འདི་ཚུ་ཏེ་རིམ་པ་བཞིན་དུ་གཟིགས་ཏེ་གིས་གཏན་ལ་ཕབ། ད་ཨ་ནཱ་ལུ་ཏེ་ང་བཅས་ར་སྔོན་སྦྱངས་ཡོངས་སྨིན་གྱི་མཐུ་ལས་ཟེར། ཏེ་ད་རྒྱུད་འདི་ཚུ་གཟིགས་པའི་གི་སྐབས་ལུ་ཏེ་ཁོ་ར་སྐུ་སྐྱེ་བ་སྔ་མ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར་མི་འདི་རྒྱུད་སྡེ་ཐམས་ཅད་ཀྱི་བདག་པོ་ཨིན་མས་ཨིན་མས་ལགས། རྒྱུད་དཔྲལ་བ་ལུ་རྡོ་རྗེ་འཆང་གི་ལྗགས་ཐོབ་ཐོབ་པའི་གི་གང་ཟག་ཨིན་མས། ད་ཨ་ནི་གི་བག་ཆགས་སད་པའི་གི་མཐུ་ལས་མཐའ་གྲོལ་ཚུལ་གྱིས་གདམས་ཤིང་གབ་པ་རྣམས་ཀྱང་ཏེ་དེ་ཁ་ལས་ཨ་ལུ་ཨ་ནེམ་ཅིག་ཁ་ལས་དགུང་ལོ་ཨ་ནེམ་ཅིག་ཁ་ལས་ཧ་གོ་ཡི་ཟེར་མས་ལགས། ད་ཕྱག་རྩིས་ཀྱི་ཚུལ་དུ་ད་ལྷག་པར་དུ་བཟོ་རིག་པ་ལུ་ཏེ་ང་བཅས་ཀྱི་སྐྱབས་མགོན་གོང་མ་འདི་གནམ་མེད་ས་མེད་མཁས་དྲགས་ཨིན་ཟེར། ད་ལྟོ་ཡང་ཁོ་རའི་གི་ཕྱག་བཟོ་ཏེ་ཨ་ནི་འདི་ཚུ་ཏེ་འདུག་པ་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་ལུ་ཏེ་ཕྱག་རྩེད་རྩེད་མོ་གི་ཚུལ་དུ་ཡང་ཏེ་སྣང་བ་ཐམས་ཅད་སངས་རྒྱས་དང་བྱང་ཆུབ་སེམས་དཔའི་གི་སྐུ་ཡི་མཚན་དཔེའི་སྐྱེ་མཆེད་དོད་ལ་ཕྲ་ཞིང་ཞིབ་པ། ཕལ་གྱི་མིག་གིས་མི་ཟིན་པ་ཙམ། ཡུན་རིང་སྦྱངས་པའི་རིག་བྱེད་མཁན་དག་གིས་ཀྱང་། ལག་པའི་འདུ་བྱེད་ཀྱིས་འགྲུབ་པར་དཀའ་བ་ཟེར། ད་གནམ་མེད་ས་མེད་ཀྱི་ཕྱག་རྩེད་མཁས་དྲགས་ཕྱག་རྩེད་དྲགས་ཡོད་པས་ཟེར་མས་ལགས། ད་གནམ་མེད་ས་མེད་ཡུན་རིངམོ་སྦེ་ད་ཨ་ནི་སྦེ་སྦྱང་བཞུགས་བཞུགསཔ་བཟུམ་ཅིག་སྦེ་བཟུམ་སྦེ་ཨ་ནི་སྦེ་ཡོད་ཟེར། དཔེར་ན་ལུ་ང་བཅས་ར་ཨ་ནི་ནས་ཀྱི་འབྲུ་ཆུང་ཀུ་དང་ད་ཨ་ནི་གི་འདི་ཚུ་ལུ་ཏེ་ད་ཡི་དམ་གྱི་ལྷ་འདི་ཚུ་ཨ་ནི་སྦེ་ཁབ་ཀྱིས་བརྐོ་སྟེ་འབད་ས་ཅིག་རུང་ཏེ་གནམ་མེད་ས་མེད་ཀྱི་གསལ་ཏོག་ཏོ་སྦེ་བརྐོ་ཚུགས་པའི་ལོ་རྒྱུས་མས། སེན་མོ་ཁྱོན་ཙམ་གྱིས་གཞི་བླངས་ཟེར། ང་བཅས་ར་ལག་པའི་སེན་མོ་བཟུམ་ཅིག་གུ་ལས་འཕགས་པའི་གནས་བརྟན་16་ལ་སོགས་པའི་གི་སྐུ་འདི་ཚུ་ཏེ་བྲིས་ཏེ་གི་སྦེ་ཏེ་མཁྱེན་རབ་ཀྱི་རྩལ་ངོ་མཚར་རྨད་དུ་བྱུང་བ། ཐམས་ཅད་མཁྱེན་པ་པདྨ་དཀར་པོ་དེ་མ་ཐག་པའི་གི་སྐུ་ཡི་སྐྱེ་བ་གདོན་མི་ཟ་བ་ཞིག་གོ་ཞེས་ཕྱོགས་མེད་ཀུན་ལུ་རླུང་ལྟར་གྲགས་ཏེ་གི་སྦེ་ཏེ་སྐུ་ན་ཆུང་ཀུ་གུ་ལས་ར་ཏེ་དེ་སྦེ་ཡོད་ཟེར་མས་པ། ཏེ་དེ་ལས་ད་དགུང་ལོ་དྲུག་དང་བདུན་བཞེས་པའི་གི་སྐབས་ཙམ་ལས་ར་ཏེ་ཧེ་མ་སེམས་དཔའ་ཆེན་པོ་མི་ཕམ་པདྨ་དཀར་པོ་གིས་ཏེ་ག་སྐུ་སྐྱེ་གདན་ས་ཕེབས་པ་དང་མཚན་དང་མཛད་པ་སོགས་ལུང་བསྟན་ཅིང་ཟེར་ཨིན་མས། ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཁོ་ར་གིས་ཏེ་ཧེ་མ་ལས་ལུང་བསྟན་བཞག་ཡོདཔ་སྨོ། ཏེ་མ་འོངས་པ་ནང་ལུ་ཏེ་ད་ཆོས་ཀྱི་རྒྱལ་པོ་གི་སྐུ་སྦེ་བྱོན་འོང་ཟེར་བརྟན་བཞུགས་འདི་ཚུ་གནང་། ད་ཨ་ནི་ཚིགས་བཅད་གསུམ་པ་རྣམས་འཕྱོངས་རྒྱས་སྡེ་པ་སོགས་ལ་མ་གསན་ཅིང་མ་དགོངས་ཟེར། ད་ཕར་ཏེ་དེ་ཚུ་ཏེ་ཀུན་མཁྱེན་རིན་པོ་ཆེ་གིས་ཡབ་བསྟན་པའི་ཉི་མ་དང་ཁོང་ལུ་གསུངས་གསུངསམ་སྦེ་ལུང་བསྟན་ཨ་ནི་སྦེ་སྟོན་སྟོནམ་ཨིན་པས། དེ་ཚུ་ཕར་འཕྱོངས་རྒྱས་སྡེ་པ་གིས་དེ་ཚུ་མ་གོ། དེ་གི་གནས་ཚུལ་ཧ་མ་གོ། ད་ཨ་ནི་ལས་འབད་ཏེ་རང་གི་སྲས་འདི་ཏེ་ཐམས་ཅད་མཁྱེན་པ་པདྨ་དཀར་པོ་གི་སྐུ་སྐྱེ་ཏེ་ཁོང་ལུ་བདེན་ཚིག་ཅིག་འདུག་པ། ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཏེ་ད་དགོངས་པ་རྫོགས་རནམ་ད་ལུ་འཕྱོངས་རྒྱས་སྡེ་པ་ལུ་ཏེ་ཞོ་བཞེས་འཕྲོ་གནང་། ཏེ་ད་ང་གིས་གནས་ཚང་གཡར་དགོ་པའི་གི་དུས་ཅིག་ཐོན་ནི་མས་ཟེར་ཏེ་གསུངས་ཏེ་ཕར་ལུ་ལུང་བསྟན་ཅིག་ཡོད་སྨོ། ད་དེ་ང་བཅས་ར་ཨ་ཙི་ཙི་ཏེ་ད་འཇིག་རྟེན་གྱི་ཁ་ཐུག་ལས་འབདཝ་ད་ལུ་ཏེ་སྤྲུལ་སྐུ་ཟེར་མི་འདི་གཅིག་གིས་ཏེ་མ་པ་ལས་ཏེ་བྱོན་ནི་མེད། ད་དེ་ལུ་གདན་ས་རྩིས་ཕུལ་དགོ་ནི་འདི་གིས་སྟབས་མ་བདེཝ་ཡར་སོང་མ་གཏོགས་ཅིག་གོ། ང་བཅས་ར་གི་ཆོས་ཕྱོགས་ལས་འབད་བ་ཅིན་དེ་ལུ་དཀའ་ངལ་མིན་ནུག་པ་ཏེ། ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར་མི་འདི་སྤྱན་རས་གཟིགས་མས། ང་ཞུ་དོ་བཟུམ་སྦེ་ཏེ་སྐུ་སྐྱེ་ག་ཏེ་འཁྲུངས་ཏེ་སྨོ་ལགས། ཏེ་ང་བཅས་གླང་རྒྱ་ཚ་ཟེར་མི་འདི་ད་ཨ་ཝ་ལམ་རྟ་ཡང་བཏང་འོང་ལམ་ཡང་བཏང་འོང་ཟེར་མི་འདི། ཏེ་ད་ཨ་ནི་དང་ཅོག་ར་འཐདཔ་ཟེར་ཞུ་ནི། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་མའི་དོགས་པ་སྦོམ་ཟ་དགོཔ་མིན་ནུག། ཨིན་རུང་ཏེ་ད་དང་ཕུ་ཏེ་བོད་ལུ་ཏེ་ང་བཅས་ར་སྤྲུལ་སྐུ་གི་ཏེ་རྙོག་དྲ་འདི་ཏེ་ད་ང་བཅས་ར་གི་ཀུན་མཁྱེན་རིན་པོ་ཆེ་གི་སྤྲུལ་སྐུ་གི་རྙོག་དྲ་རྐྱངམ་ཅིག་མེན་ལགས། སྤྲུལ་སྐུ་གི་རྙོག་དྲ་ལེ་ཤ་ཐོན་ཏེ་གི་སྦེ་རྒྱལ་བ་རིན་པོ་ཆེ་སྐུ་ཕྲེང་གི་སྤྲུལ་སྐུ་གི་རྙོག་དྲ་དེ་ར་དེ་བཟུམ་སྦེ་བླམ་གཞན་དང་གཞན་གྱི་སྤྲུལ་སྐུ་གི་རྙོག་དྲ་དེ་ཚུ་འདི་ཏེ་ཁོང་ར་ཡར་གྱི་ཏེ་ད་ལམ་ལུགས་བཟུམ་ཅིག་སྦེ་ཏེ་ཡར་སོ་ནུག་པ། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་སྦྱིན་བདག་སོ་སོ་སློབ་མ་སོ་སོ་གི་ཏེ་འདོད་པ་ཏེ་རང་རང་སོ་སོ་གི་དེ་ལས་བརྟེན་ཏེ་གི་སྦེ་ཏེ་བྱུང་དོ་མེན་ན་ཟེར་མནོཝ་མས་ལགས། ཏེ་གང་ལྟར་ཡང་ད་ཨ་ནི་ཏེ་ད་ཁོ་རའི་གི་ཏེ་ད་དཔག་བསམ་དབང་པོ་འདི་ཏེ་ད་འབྲུག་ཆེན་དཔག་བསམ་དབང་པོ་འདི་འཕྱོངས་རྒྱས་སྡེ་པའི་གི་དེ་མི་ཟེར་མས། དྲང་ཁོ་སྲས་ངོ་མ་སྦེ་མེན་མས་པ་ལགས། དྲང་སྦེ་འཁྲུངས་འཁྲུངསམ་ཨིན་པས། ཏེ་ཨ་ནི་རང་གི་སྲས་ཐམས་ཅད་མཁྱེན་པ་པདྨ་དཀར་པོ་གི་སྐུ་སྐྱེ་མངའ་གསོལ་ཞིང་ཆེ་སར་བསྟུན་ན་ཅི་མ་རུང་སྙམ་པའི་གི་རྩོལ་བ་མཛད་པའི་ཚུལ་ཟེར་ཨིན་མས། ཏེ་ད་ལྷ་རྩེའི་རྣམ་ཐར་ནང་ལུ་རྗེ་ལྷ་རྩེ་བ་ངག་དབང་བཟང་པོ་གི་རྣམ་ཐར་ནང་ལུ་ཡོད་ཟེར་མས་ལགས། རྣམ་ཐར་ནང་ལུ་ཏེ་ད་རིན་སྤུངས་ཟླ་བཟང་དང་གསང་རྡོར་ཡི་སྒྲིབ་པ་ལས་འདི་ལྟར་ཟེར། ད་རྗེ་ལྷ་རྩེ་བ་ངག་དབང་བཟང་པོ་གི་རྣམ་ཐར་ཏེ་མཁས་དབང་སངས་རྒྱས་རྡོ་རྗེ་ལ་སོགས་པའི་གིས་མཛད་མི་ནང་ལུ་སྡེ་པ་འཕྱོངས་རྒྱས་པའི་བཞུགས་གྲལ་ཞིག་གི་སྐབས་ཟེར། ཏེ་སྡེ་པ་འཕྱོངས་རྒྱས་པ་གི་ད་ང་བཅས་ར་ཏེ་རྟེན་འབྲེལ་མཛད་སྒོ་ཅིག་གི་བཞུགས་གྲལ་ཅིག་གི་སྐབས་ལུ་དེ་ལས་ཏེ་མི་རྒན་གྱི་ཞུ་ཡུལ་མ་ཡིན་པ་འདུག་ཀྱང་ཟེར། ད་ང་གིས་དེ་ཞུ་ནི་གི་གོ་སྐབས་མིན་ནུག་ཟེར། ང་ལུ་དེ་འོས་འབབ་མིན་ནུག། ཨིན་རུང་ཏེ་ཐམས་ཅད་མཁྱེན་པ་པདྨ་དཀར་པོ་གི་ཏེ་སྐུ་སྐྱེ་འདི་ཏེ་ང་གི་བུ་ཟུར་པ་ཅིག་ཡོད་ཟེར། ང་གི་བུ་ཟུར་པ་ཟེར་བ་ཅིན་དྲང་ཨིན་མས། ཨིན་མས། ད་ཨ་ནི་ཡོད་པས། ད་ཨ་ནི་ངོས་འཛིན་གནང་དགོ་ཟེར། ཏེ་ཨ་ནི་སྦེ་ཞུཝ་ད་ལུ་ཏེ་རིན་ཐབས་ཀྱི་སྐུ་སྐྱེ་ངོས་འཛིན་ལ་ཕེབས་པས་ཟེར། ཏེ་ད་སྡེ་པའི་གི་བཀའ་ཨིན་མས། ཏེ་ཁོ་ཡང་འཕྱོངས་རྒྱས་ཀྱི་སྡེ་པ་མས་ཨིན་མས། ཏེ་རྒྱལ་པོ་གིས་བཀའ་གནངམ་ད་ལུ་ཏེ་ག་གིས་མེན་ཟེར་དེ་ནང་ལུ་ཞུ་ཐབས་ཅིག་མིན་ནུག་པ། ཏེ་ཞུ་བ་ཅིན་ཏེ་རྒྱལ་པོ་གི་བཀའ་ལུ་ཡང་གྱེན་ལོགཔ་མས། ད་དེ་ཉིད་སློབ་མ་ཐེ་ཚོམ་ཆེན་པོ་ཞིག་བྱུང་བ་རྒྱུ་མཚན་བཤད་རྒྱུ་ཡོད་དོ་མ་ཤེས། ད་ཨ་ནི་གི་ཁོ་གིས་ཨ་ནི་ཞུ་ཡི་ཙི་ར་ག་ཏེ་གུ་ཏེ་མེད་པའི་གི་རླུང་འཚུབ་སྦོམ་ཅིག་ལོང་ཅི་ཡི་ཟེར་མས། ཏེ་དེ་ནང་ལུ་ཡང་ཏེ་ཨ་ཙི་རྒྱུ་མཚན་ཅིག་བཤད་ནི་འདུག་ཟེར། ཨིན་རུང་ཏེ་སྡེ་པའི་གི་བཀའ་འབད་འབདཝ་ལས་དེ་ནང་ལུ་མ་བཏུབ་བཤད་པ་ཅིན་ཏེ་ལཱ་ཁག་འདུག་མེན་ན། ཏེ་ཁ་མཆུ་སོ་གསུམ་འདི་བདག་འཛིན་མ་འབད་བ་ཅིན་རྟ་མགོ་ལ་གང་འདི་བྱང་ཟེར་སླབ་དོ་བཟུམ་སྦེ་འདྲ་བས་མེན་ན་སྨོ་ལགས། ད་ཨ་ནི་འབདཝ་ད་ལུ་ད་སྐུ་སྐྱེ་སྐུ་ན་གཞོན་པས་གསུང་རིང་གསུང་ནི་ཆེར་མ་བྱོན་ཟེར། དེའི་སྐབས་ལུ་ཏེ་རྒྱལ་བ་དཔག་བསམ་དབང་པོ་ཡང་ཏེ་དགུང་ལོ་ཆུང་ཀུ་སྦེ་ཏེ་ཞལ་ར་འོ་དོ་མ་ཐོན་འོང་ནི་མས། བརྡབ་རྡིབ་བཏང་སྟེ་བཞུགས་པའི་སྒང་མས། ཏེ་འོན་ཀྱང་ན་བཟའ་དཀར་པོ་ཕུལ་བས་མ་བཞེས་ཟེར། ན་བཟའ་དཀརཔོ་ཅིག་ཕུལཝ་ད་ལུ་ཏེ་བཞེས་མ་བཏུབ་པས་ཟེར་ལོ་རྒྱུས་ཅིག་འདུག་ཟེར་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྔོན་བྱ་བ་ཆོས་ཀྱི་གྲགས་པའི་སྐུ་སྐྱེ་ཡོངས་འཛིན་གྱི་སྐབས་ཇི་ལྟ་བ་ཇི་ལྟ་བ་བསྟན་པ་བཞིན་རིམ་གྱིས་བྱུང་ན་ལེགས་རྒྱུ་ཡིན་པ་འདུག་ཀྱང་ཟེར། ཧེ་མ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཁོ་ར་ཏེ་ཡར་གོང་མ་ཆོས་ཀྱི་གྲགས་པའི་གི་སྐུ་སྐྱེ་ཏེ་སྐྱེ་བ་ངོས་འཛིན་འབད་བའི་སྐབས་ཀྱི་རིམ་པ་ཅིག་ཡོདཔ་མས་པ། ཨ་ནི་བཟུམ་སྦེ་ཏེ་འབད་བ་ཅིན་འདི་ལེགས་ཤོམ་ཡར་སོང་ནུག་གསུངམ་མས། ཏེ་དེ་སྦེ་འགྱུར་མ་བཏུབ་པར་དེ་ལྟར་མེད་པར་ཐག་བཅད་ཟིན་པའི་རྗེས་སུ་ཟེར། ད་ངེ་གི་སྐུ་སྐྱེ་འདི་ད་ཨ་ནི་སྦེ་ཏེ་ཨིན་དགོ་སྨ་རེ་ཟེར། ད་ཡར་ལས་མར་སྡེ་པ་གིས་བཀའ་གནང་། ད་མར་འོག་གི་ཚུ་གིས་ལགས་ལགས་སོ་དེ་དེ་བཞིན་ནོ་ཟེར་ཏེ་ཞུ་ཚར་ཞིནམ་ལས་ཏེ་སྐུ་སྐྱེ་ངོས་འཛིན་ཚུ་ཏེ་ད་གནམ་མེད་ས་མེད་ཅིག་དེ་ནང་ལུ་འབད་ཐབས་ག་ནི་མེདཔ་ཡར་སོང་ནུག་གསུངམ་མས། ད་ཨ་ནི་གུ་ལས་ཏེ་ལོག་ཤུལ་ཤུལ་ཡབ་བསྟན་པའི་ཉི་མ་ཕར་ཕེབས་པའི་ལས་ཡབ་བསྟན་པའི་ཉི་མ་ཕར་ཕེབས་པའི་སྐབས་ལུ་ད་ཨ་ནི་གུ་ཡབ་བསྟན་པའི་ཉི་མ་ཏེ་ཁོ་ར་ལོ་33བཞུགས་ཏེ་གི་སྦེ་མཚམས་ཐོན་ཚརཝ་ཅིག་འོང་ནི་མས་པ། ད་ཨ་ནི་ཧེ་རུ་ཀ་ཡི་ཆས་སྦེ་ད་ཨ་ནི་སྦེ་ཡོད་པས་ཟེར་མས། ད་ཨ་ནི་ཏེ་ད་རྗེ་ཉིད་ཀྱི་བུ་ཆུང་ལ་ཕྱག་མ་མཛད་པའི་ད་ཡབ་བསྟན་པའི་ཉི་མ་ཏེ་ཕར་བྱོནམ་ད་ལུ་ཏེ་ད་དཔག་བསམ་དབང་སྤྲུལ་སྐུ་དཔག་བསམ་དབང་ལུ་ཆུང་ཀུ་མས། ཏེ་གཞན་ཕྱག་མ་མཛད་པས་ཟེར། ཅིག་འདི་སེམས་ཁར་ཨ་ནི་ཕོག་ཁོང་ཆ་ཁྱབ། དེ་ལས་སྐུ་སྐྱེ་བུ་ཆུང་འཇིགས་ཤིང་སྐྲག་པའི་ཚུལ་དུ་ཟེར་ཧེ་རུ་ཀ་ཡི་ཆས་སྦེ་བྱོནམ་ད་ལུ་ཨ་ལུ་འདི་ཚུ་རྐྱབ་པར་བྱོནམ་ཨིན་ཟེར། གཉིས་ཨ་ནི་སྦེ། རྗེ་ཉིད་ཀྱི་ཆེད་དུ་ཟིལ་གྱིས་གནོན་སྤྱན་དམིགས་སུ་མཛད་པ་ཡིན་ཟེར། ཧེ་རུ་ཀ་ཡི་གི་ཆས་སྦེ་ད་ཨ་ལུ་ཏེ་ཁ་ལ་མ་བསུབ་བཟོ་ཨ་ནི་སྦེ་ཟིལ་གྱིས་གནོན་ཏེ་ལཱ་ཁག་སྦེ་འབད་འབདཝ་ཨིན་ཟེར། ད་ཨ་ནི་སྦེ་ཤ་དེ་ཡང་དེ་ལས་གནས་ཚུལ་གྱི་དབང་དུ་བྱས་པ་ཅིན་མདོ་ལས་ལ་ལར་སྐྱེ་བ་མི་མངའ་ལ་ལར་སྐྱེ་ཡི་མཛད་པ་དཔག་མེད་སྟོན་ཟེར། ང་བཅས་ར་ཏེ་ད་བྱང་ཆུབ་སེམས་དཔའ་གི་སྐྱེ་བ་བྱོན་ཐངས་འདི་ཚུ་གི་དབང་དུ་བཏང་བ་ཅིན་ཏེ་བྱང་ཆུབ་སེམས་དཔའ་ཆེན་པོ་རྣམས་ཏེ་སྤྲུལ་པ་བརྒྱ་ཕྲག་མང་པོ་ཅིག་ཅར་དུ་བྱུང་བ་ལུ་ཐུགས་ཡིད་མི་ཆེས་པ་དང་མི་དགོངས་པ་ཏེ་མི་འོང་གསུངམ་མས། ད་ཏེ་མི་ཕམ་པདྨ་དཀར་པོ་འབད་ས་ཅིག་མེན། མི་ཕམ་བསྟན་པའི་ཉི་མའི་ཁ་ཐུག་ལུ་འབད་ས་ཅིག་རུང་ ད་པདྨ་དཀར་པོ་གི་ཡང་སྲིད་འདི་ཏེ་ད་གཅིག་གིས་མ་བྱོན་ནི་གཞན་ཁར་བྱོན་མ་ཆོག་ཟེར་བའི་གི་དེ་མི་ཟེར་གྱི་ཐུགས་ཀྱི་བཞེད་པ་མི་འོང་ཟེར་མས། ཨིན་རུང་སྣང་ཚུལ་རང་ཆ་ཚུར་མཐོང་གི་དབང་དུ་བྱས་པ་ཅིན་ཏེ་མི་ཕམ་ཡབ་བསྟན་པའི་ཉི་མ་གིས་འབད་བ་ཅིན་ཏེ་ཁོ་དེ་མེན་པ་ཏེ། ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ལས་ར་སྐྱེ་བ་གདུང་བརྒྱུད་རིན་པོ་ཆེ་རང་གི་ཏེ་སྲས་ལུ་ཐོན་འོང་ཟེར། དེའི་མཚན་དང་མཛད་པ་དང་བཅས་ལུང་བསྟན། སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟ་སྐྱོབ་པ་ད་ལྟ་དབྱེར་མེད་པའི། ཆོས་ཀྱི་རྒྱལ་པོའི་ཞབས་པད་བརྟན་གྱུར་ཅིག་ཟེར། ལུང་བསྟན་མ་བཏུབ་བཏུབ་སྦེ་འཁྲུལ་བ་མེད་པར་གནང་སོངམ་ད་ལུ་ད་གཞན་ཅིག་ཁ་ལས་ཏེ་པདྨ་དཀར་པོ་གི་སྤྲུལ་སྐུ་ཟེར་ཐོནམ་ད་ལུ་མི་རང་བཟུམ་ཅིག་ར་འབད་ས་ཅིག་རུང་ཕྲང་ཕྲང་ཏེ་ཡིད་ཆེས་མི་ཚུགས་མེན་ན་ཏེ། ད་དེ་དང་མཐུན་པའི་གི་རྒྱུ་མཚན། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཡབ་བསྟན་པའི་ཉི་མ་ལུ་ཡང་ཐུགས་ཁག་མིན་ནུག། ཏེ་ཁོ་རའི་གི་རྩ་བའི་བླ་མ་གིས་ཏེ་དངོས་སུ་ལུང་བསྟན། ད་ཁྱོད་རའི་གི་བུ་སྦེ་ཏེ་སྐྱེ་བ་ལེན་ནི་ཨིན་ཟེར། མཛད་པ་འཕྲིན་ལས་ལུང་བསྟན་དང་བཅས་པ་ལུང་བསྟན་གནང་ཚར་ཞིནམ་ལས་ཏེ་གཞན་ཅིག་ཁ་ལས་ཏེ་རྩ་བའི་བླ་མའི་གི་སྤྲུལ་སྐུ་ཨིན་ཟེར་ཐོན་པ་ཅིན་ཏེ་དེ་ལུ་ཡང་ཨ་ཙི་ཙི་ཏེ་ངེས་ཤེས་འདྲོངས་ཚུགས་པ་ཡབ་བསྟན་པའི་ཉི་མ་མེན་པར་ག་ར་འབད་ས་ཅིག་རུང་ལཱ་ཁག་ཅིག་འོང་ཟེར་མནོཝ་མས་ལགས། ད་ཨ་ནི་འབད་ཞིནམ་ལས་ཏེ་ཁོ་ར་ཡབ་བསྟན་པའི་ཉི་མ་འདི་ད་ང་ལུ་རྩ་བའི་བླ་མ་གིས་དངོས་སུ་བཀའ་གནང་སྟེ་གི་སྦེ་ཏེ་ལུང་བསྟན་དང་བཅས་པ་སྦེ་དེ་སྦེ་གནང་ནི་ཨིན། དེ་ལུ་འཁྲུལ་བ་མེད་མནོ། ཏེ་རྩ་བའི་བླ་མ་ལུ་ཏེ་དད་པ་དང་མོས་གུས་འགྱུར་བ་མེད་པའི་གི་ཐུགས་ལུ་གཞི་བཞག་སྟེ་གི་སྦེ་ཏེ་ཁོ་རའི་གི་སྲས་ཏེ་ད་རྒྱལ་སྲས་ངག་དབང་རྣམ་རྒྱལ་འདི་ཏེ་ཀུན་མཁྱེན་རིན་པོ་ཆེ་གི་ཡང་སྲིད་ཨིན་པས། ཏེ་ཨིན་མས། ཏེ་ཁོ་ར་སྐུ་ན་ཆུང་ཀུ་སྒང་ལས་ར་ཏེ་ད་འབྲལ་བ་མེད་པར་བཞུགས་པའི་སྐབས་ལུ་ཡང་ཕྱག་ལཱ་ཐུགས་གཤིས་མཛད་སྤྱོད་ག་ཅི་གི་ཐད་ལས་འབད་ས་ཅིག་རུང་ཀུན་མཁྱེན་རིན་པོ་ཆེ་པདྨ་དཀར་པོ་སྐུ་གོང་མ་དང་དབྱེ་བ་མེད་པར་འོང་ཞིནམ་ལས་ཏེ་ཡིད་མ་ཆེས་པའི་གི་རང་དབང་མེད་པར་ཏེ་ཕྱོགས་ཞེན་གྱིས་སྦེ་ཏེ་ངེ་གི་བུ་འདི་ཏེ་ཨིན་རུང་དགའ་རུང་ཀུན་མཁྱེན་རིན་པོ་ཆེ་གི་སྤྲུལ་སྐུ་ཨིན་དགོ་ཅོག་ར་ཨིན་དགོ་ཟེར་བའི་གི་ཨུ་ཚུགས་ཀྱིས་མེན་པར་ཞིནམ་ད་ཏེ་ད་ཁོ་རའི་གི་རྩ་བའི་བླ་མ་གི་ལུང་བསྟན། ཀུན་མཁྱེན་རིན་པོ་ཆེ་ཁོ་ར་གི་ལུང་བསྟན། དེ་བཟུམ་སྦེ་ད་སྐུ་ན་ཆུང་ཀུ་སྒང་ལས་འཁྲུངས་མི་གི་སྐབས་ལུ་ཏེ་ད་ཧེ་མ་ཏེ་ཀུན་མཁྱེན་རིན་པོ་ཆེ་ཞལ་བཞུགས་པའི་གི་སྐབས་ལུ་ཏེ་ཡབ་བསྟན་པའི་ཉི་མ་སྐུ་ཚེ་གཅིག་ཀུན་མཁྱེན་རིན་པོ་ཆེ་གི་སློབ་མ་སྦེ་བཞུགས་མི་ཀུན་མཁྱེན་རིན་པོ་ཆེ་གི་མཛད་སྤྱོད་ཐུགས་གཤིས་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་ཡང་ཏེ་ཁོང་ར་གིས་ཏེ་ག་བ་ལྷག་སྦེ་ཁོང་གིས་མཁྱེན། དེ་འབད་ནི་འདི་གིས་ཨ་ནི་འདི་ཚུ་ཆ་མཉམ་ར་རྟགས་མཐུན། དེ་དང་ཅོག་ར་འཐདཔ་སྦེ་ད་ཅི་ཞུ་དོ་བཟུམ་སྦེ་ཏེ་ད་སྐུ་འཁྲུངས་མི་གི་སྐབས་ལས་ར་ཆོས་སྐྱོང་དུད་སོལ་ལྷ་མོ་ཡེ་ཤེས་མགོན་པོ་འདི་ཚུ་གི་རྟགས་དང་མཚན་མ་ག་ཅི་གི་ཐད་ལས་འབད་ས་ཅིག་རུང་ད་དེ་ནང་ལུ་ཏེ་མ་འགྲིགཔ་ཟེར་མི་འདི་ག་ནི་ཡང་མེད་པས་སྨོ་ཤིག། མ་ཚང་མེད་རྒྱུ་དེ་ལ་ནི། འབྲས་བུ་གང་གིས་ལྡོག་པར་འགྱུར་ཟེར་ཚད་མ་རྣམ་འགྲེལ་ནང་ལས་གསུངས་དོ་བཟུམ་ཨིན་པས། ཏེ་རྒྱུ་རྐྱེན་ཆ་མཉམ་ར་ཏེ་ཕུན་སུམ་ཚོགས་ཏེ་མཐོང་ཞིནམ་ལས་ཏེ་རང་དབང་མེད་པར་ཏེ་ད་ཁོ་རའི་གི་འདི་ཏེ་འཕྱོངས་རྒྱས་སྡེ་པ་གིས་ད་ཁོ་རའི་གི་འདི་ཏེ་པདྨ་དཀར་པོ་གི་ཡང་སྲིད་ཨིན་ཟེར་སླབ་རུང་མེན་ཟེར་སླབ་རུང་ད་མི་ཕམ་བསྟན་པའི་ཉི་མ་གི་ཁ་ཐུག་ལས་ཁོ་གིས་འདི་ཏེ་ད་མེན་ཟེར་ཁ་བཟེད་ཐབས་མེད་པ་ཏེ། མེན་ཟེར་ཁ་བཟེད་པ་ཅིན་ཏེ་ཡབ་བསྟན་པའི་ཉི་མ་རྩ་བའི་བླ་མ་ལུ་ཡིད་ཆེས་མེད་མས་ཏེ། ཀུན་མཁྱེན་པད་དཀར་ལུ་ཡིད་ཆེས་མེད་དད་པ་མེད་པའི་འགྱོ་འོང་སྟེ། ཏེ་དཔལ་ལྡན་འབྲུག་པའི་གི་གདུང་རྐྱངམ་ཅིག་ལུ་མེན་སྨོ་ཤིག་ལགས། དེ་ཚུ་ཏེ་ད་གཞན་གྱིས་དམ་ཉམས་སྦེ་བརྩི་ནི་ཉེན་ཁ་ཡོད། ཨའོ་ཏེ་བསྟན་པའི་ཉི་མ་དང་འཁྲིལ་ས་མེད་སྨ་རེ། ཁོ་ཁོ་རའི་གི་རྩ་བའི་བླ་མའི་གི་བཀའ་ལུ་ར་ཡིད་ཆེས་མེད་པའི་མི་ཨིན་ཟེར། ཏེ་ང་བཅས་ར་ནཱ་རོ་པའི་ལུ་དེ་སྦེ་སླབ་འོང་མེན་ན། ད་ཨ་ནི་སྦེ་འབད་ནི་འདི་གིས་ད་ཡབ་བསྟན་པའི་ཉི་མའི་གི་ཁ་ཐུག་ལས་འདི་ད་ཁོ་རའི་གི་རྩ་བའི་བླ་མའི་གི་ལུང་བསྟན་འདི་སྤྱི་གཙུག་ལུ་བཀལ་ཨིན་མས། ཏེ་ཕར་དཔག་བསམ་དབང་པོ་དང་མཇལ་བའི་སྐབས་ལུ་ཏེ་རྟགས་མཚན་མ་འདྲཝ་ཅིག་ཨ་ལུ་འདི་གིས་ག་ནི་ཡང་སྟོན་ནི་མེད་ཨིན་མས། ག་ནི་ཡང་སྟོན་ནི་མེད་པའི་ཁར་ལུ་ཏེ་ཡབ་བསྟན་པའི་ཉི་མ་མཐོངམ་ཅིག་ཨ་ལུ་འདི་གིས་འདྲོག་གནམ་མེད་ས་མེད་བྱ་སྐད་རྐྱབ་ངུ་འབད་འབདཝ་མས་པ་ཏེ། ད་ཨ་ནི་སྦེ་འབད་ཞིནམ་ལས་ཏེ་ད་དེ་མེན་མས། ད་དེ་ཁོང་ར་ཏེ་ད་ཁ་དང་ལགཔ་ཐབས་དང་ཀི་ལི་ཚུ་ཁ་སྟོན་ནི་གི་འཆར་གཞི་ཅིག་ཨིན་མས་མནོ། ཏེ་ད་ག་དེ་སྦེ་ཨིན་རུང་ཨིན། ད་ང་རའི་གི་ཁ་ཐུག་ལས་ད་ང་རའི་གི་བུ་འདི་ཏེ་ང་རའི་གི་བུ་ཡི་གི་འདུ་ཤེས་སྦེ་མེན་པར་ཞིནམ་ད་རྩ་བའི་བླམ་བསམ་བཞིན་དུ་ཐུགས་བརྩེ་བའི་སྒོ་ལས་དཔལ་ལྡན་འབྲུག་པའི་གི་གདུང་འདི་ལུ་བྱོན། ཨ་ནི་སྦེ་བྱོན་བྱོནམ་ཨིན་མནོ། ཏེ་ཐུགས་ཀྱི་ཡིད་ཆེས་ཀྱི་སྒོ་ལས་ཏེ་ད་ཁོ་རའི་གི་ཏེ་སྲས་ངག་དབང་རྣམ་རྒྱལ་འདི་ཏེ་ཀུན་མཁྱེན་རིན་པོ་ཆེ་གི་ཏེ་ཡང་སྲིད་སྦེ་ཏེ་ད་བརྩིས། ཏེ་ད་ང་བཅས་ར་གདན་ས་ར་ལུང་གི་ཁ་ཐུག་ལས་མར་འདི་ཚུ་གིས་གདན་ས་བརྒྱུད་པ་འདི་ཚུ་གིས་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་སྦེ་ར་བརྩིས་ཏེ་དེ་སྦེ་ར་འདུག་ཟེར་ཞུ་ནི། ད་ཨ་ནི་སྦེ་འབད་འབད་ཏེ་ད་རྒྱལ་སྲས་ཆེན་པོ་ཉིད་ལུ་ཏེ་རང་ནི་བུ་ཚ་གི་ཕེབས་པའི་འདུ་ཤེས་ལྟ་ཅི་ཟེར་བསྟན་པའི་ཉི་མ་ཁོ་ར་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ད་ཨ་ནི་གིས་ཏེ་ངེ་གི་ཨ་ནི་ལུ་ང་རའི་གི་ཨ་ལུ་ཨིན་ང་རའི་གི་བུ་ཨིན་མནོ་ཡི་ཟེར་གྱི་འདུ་ཤེས་མ་པ་ལས་ར་མེད་ཟེར། སྐྱེས་བུ་དམ་པ་གཞན་གྱི་རྣམ་པར་སྤྲུལ་པ་ཅིག་ཨིན་མི་གི་རྣམ་རྟོག་ཡང་མེད་ཟེར། ཁོ་རིགས་ཀྱི་བདག་པོ་ནཱ་རོ་ཏ་པའི་གི་རྒྱལ་ཚབ་འགྱུར་མེད་ངག་དབང་ནོར་བུའི་དབང་པོ་གི་སྡེ་གི་ཐུགས་བརྩེ་ཡི་གི་ཏེ་ད་ང་ལུ་རྗེས་སུ་བཟུང་སྟེ་གི་སྦེ་བསྟན་པ་བླ་མ་དམ་པ་ཉིད་ཡང་དག་པར་མཁྱེན་ཅིང་གཟིགས་ཏེ་དད་པས་བསྟི་སྟང་ཆེར་མཛད་སོ། ང་རའི་ཁ་ཐུག་ལུ་འབད་ས་ཅིག་རུང་རྩ་བའི་བླམ་བསམ་བཞིན་དུ་ང་ར་ལུ་ཏེ་ད་ལུང་བསྟན་གནང་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ངེ་གི་ཏེ་ད་དེ་ནང་ལུ་བྱོན་ཏེ་ཨིན། ད་ཨ་ནི་འབདཝ་ད་ལུ་ང་ར་གི་རྩ་བའི་བླ་མའི་གི་འདུ་ཤེས་བཞག་སྟེ་གི་འབདཝ་མ་གཏོགས་ཅིག་པོ་ཨ་ལུ་གི་འདུ་ཤེས་འདི་ཕར་བཞག་བླམ་གཞན་ཅིག་གི་སྤྲུལ་པ་ཨིན་མི་གི་མནོ་བསམ་ང་བཏང་མི་ཚུགས་པས་ཟེར། ད་དེ་ཚུ་གི་གསུང་འདི་ཚུ་ལུ་གོ་བ་ལེན་དགོ་པས་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་དེ་ལས་ཡབ་རྗེ་བསྟན་པའི་ཉི་མའི་གི་ཞལ་སྔ་ལས་ཏེ་ད་ང་བཅས་ར་ཇི་ལྟར་གཏམས་ཤིང་སྤྱོད་ཡུལ་ནོར་རྣམས་ཆོས་བདག་པོ་གི་ལག་ཏུ་གཏད་པས་ཟེར། ང་བཅས་ར་ཧེ་མ་ཏེ་ ཏེ་ཡབ་བསྟན་པའི་ཉི་མ་གིས་ཏེ་སྐུ་གོང་མ་པདྨ་དཀར་པོ་གི་ཞབས་ས་ལས་ཏེ་དབང་ལུང་མན་ངག་ཆ་ཚང་བུམ་པ་གང་བྱོའི་གི་ཚུལ་དུ་སྦེ་ཞུ་མི་འདི་ཚུ་ཆོས་བདག་པོ་གི་ལག་ཏུ་ཧེ་མ་ཚུར་རང་ལུ་གཏམས་བཞག་བཞག་པའི་ཅ་ལ་འདི་ལོག་ཕར་རོགས་ཏེ་ད་གཏམས་བཞག་མི་གི་སྦྱིན་བདག་འདི་ལུ་སྤྲོད་དོ་བཟུམ་སྦེ་ཏེ་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་ཏེ་སངས་རྒྱས་ཀྱི་བསྟན་པ་ལུ་རིམ་གྱིས་འཇུག་པའི་གི་ཆེད་དུ་ལུ་ཏེ་བྱང་ཆུབ་སེམས་དཔའ་དང་པོ་ལས་ཀྱི་སྤྱོད་པ་ཟེར། དེ་ཡང་ཏེ་འཕགས་པ་རྒྱ་ཆེར་རོལ་པ་ལས། མིའི་འཇིག་རྟེན་འདི་ན་བསྟན་བཅོས་གང་ཡོད་པ། གྲངས་དང་ཡི་གེ་རྩིས་དང་ཁམས་ཀྱི་རྒྱུད་དག་དང་། འཇིག་རྟེན་བཟོ་ཡི་སྦྱོར་བ་ཚད་མེད་མང་པོ་དང་། བསྐལ་པ་བྱེ་བ་སྔོན་ཆད་འདི་ནི་དེ་དག་བསླབས། འོན་ཀྱང་སྐྱེ་བོའི་རྗེས་སུ་མཐུན་པ་ཙམ་མཛད་དང་། སེམས་ཅན་ཁྲག་ཁྲིག་གཞན་ཡང་འཆི་མི་དགོས་པའི་ཕྱིར། ཤིན་ཏུ་ལོག་པའང་བསླབ་ཕྱིར་ཡི་གེའི་གྲྭར་ཞུགས་སོ་ཟེར། ཏེ་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་སྟོན་ཐངས་དེ་སྦེ་ར་ཨིན་ཟེར་མས་པ། སྐྱེ་བ་མང་པོ་གི་ཧེ་མ་ལས་མདོ་དང་བསྟན་བཅོས་འདི་ཚུ་རིག་པའི་གི་གནས་འདི་ཚུ་ཆ་མཉམ་སྦྱང་ཚར་ཏེ་ལོགས་སུ་སྦྱང་དགོ་མི་འདི་འབད་ས་ཅིག་རུང་ད་ལྟོ་ང་བཅས་ར་ཚུར་མཐོང་སོ་སོ་སྐྱེ་བོའི་གི་ངོ་ནང་ལུ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཡི་གེ་ལས་འགོ་བཙུགས་ཏེ་གི་སྦྱང་ནི་གི་ཚུལ་སྟོན་ཡོདཔ་སྨོ། ཨ་ནི་བཟུམ་སྦེ་ར་ཏེ་བདག་ཅག་གི་སྐྱབས་མགོན་ངག་དབང་རྣམ་རྒྱལ་ཏེ་ད་སྐྱེ་བ་ནས་སྐྱེ་བ་ཡར་ལས་མར་སྐུ་ཚེ་པཎྜི་ཏ་ཡི་གི་སྐྱེ་བ་མང་རབས་ཅིག་བཞེས། གྲུབ་ཐོབ་ཀྱི་སྐྱེ་བ་མང་རབས་ཅིག་བཞེས། ཏེ་བྱོན་ཏེ་གི་སྦེ་དེ་ཚུ་མ་མཁྱེན་པ་དང་མ་མཇལ་བ་ག་ཅི་འོང་ནི་གསུངས་མས། ཨིན་རུང་ཡང་ང་བཅས་ར་སེམས་ཅན་གདུལ་བྱ་དེ་དག་ཐམས་ཅད་ཏེ་ད་མ་བསླབ་པའི་ཡོན་ཏན་འདི་མཁས་པའི་གི་གྲལ་མི་བརྩི་ཟེར་སྨོ། ཏེ་ད་གསུངས་དོ་བཟུམ་སྦེ་ར་ད་ཨ་ནི་གི་ཐུགས་བཞེད་གནང་སྟེ་གི་སྦེ་ཏེ་ཆུང་ཀུ་ཅིག་ཁ་ལས་ར་ཏེ་ཡབ་བསྟན་པའི་ཉི་མ་གིས་འགོ་འདྲེན་མཛད། ཏེ་ད་དང་པ་གི་མ་ལ་ཡི་གི་ཡོན་ཏན་གྱི་གཞི་མ་འདི་ཚུ་ཏེ་ཡབ་བསྟན་པའི་ཉི་མ་ཁོ་རའི་གི་ཞབས་ས་ལས་ཏེ་དེ་སྦེ་ཏེ་སྦྱང་ཡི་གི་ཚུལ་སྟོན་ཡི་ཟེར་མས་པ་ལགས། ཏེ་དེ་ལས་ཏེ་དེ་ལས་དགུང་ལོ་8་བཞེསཔ་ད་ལུ་ཏེ་ད་ཐུབ་པའི་བསྟན་པ་ལུ་རིམ་གྱིས་འཇུག་པའི་ཐེམ་སྐས་དང་པོ་ཏེ་ངེས་འབྱུང་གི་ཚུལ་ཁྲིམས་ཀྱི་དབང་དུ་བྱས་ཏེ་དགུང་ལོ་8་ལུ་ཏེ་དགེ་བསྙེན་གྱི་སྡོམ་པ་ད་ཨ་ནི་བ་བཞེས་བཞེསཔ་མས་ལགས། ཏེ་ཐར་པ་དམ་པའི་དགེ་བ་ཉེ་བར་བསྙེན་པ་འདུན་པའི་བརྩོན་འགྲུས་ཀྱིས། གོམ་པའི་མདུན་ཕྱོགས་ཏེ་ཟེར། ད་ཨ་ནི་ལས་ཏེ་ང་བཅས་ར་དགེ་བསྙེན་གྱི་སྡོམ་པ་ལས་ཏེ་སྡོམ་པ་འདི་དགེ་བསྙེན་གྱི་སྡོམ་པ་ལས་འགོ་བཙུགས་དགོ་པས་སྨོ། ཨ་ནི་འབདཝ་ད་ལུ་ད་ནཱ་ལས་མར་བཤད་པ་ལེ་ཤ་ཅིག་འདུག་ལགས། ད་དེ་ཚུ་མ་དགོ་པས་བཞག། ད་ཨ་ནི་འབདཝ་ད་ལུ་ཏེ་ད་འབྲུག་བྱང་ཆུབ་གླིང་གི་གཙུག་ལག་ཁང་ཆེན་པོ་ནང་ལུ་ཏེ་ཨ་ནི་ལས་ཏེ་ག་ཅི་ལོ་སྔོན་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་དགེ་སྦྱོང་བྱང་ཆུབ་སེམས་དཔའ་མང་པོ་བཞུགས་པའི་ཆོས་ཀྱི་གདན་མངོན་པར་མཐོ་བ་ལུ་ད་ཡར་ལས་མར་ཏེ་ད་གཙང་པ་རྒྱ་རས་ཀྱི་སྐུ་ཕྲེང་རིམ་པར་བྱོན་བཞུགས་པའི་གི་གསེར་ཁྲི་མངོན་པར་མཐོ་བ། དེ་བཟུམ་སྦེ་ང་བཅས་ར་གདན་རབས་ནོར་བུའི་གི་ཕྲེང་བ་འདི་ཚུ་ཏེ་བྱོན་བྱོན་མི་གི་ཤུལ། བཀའ་བརྒྱུད་བསྟན་པའི་གི་གཙོ་བོ་མི་ཕམ་ཆོས་ཀྱི་རྒྱལ་པོ་སངས་རྒྱས་གཉིས་པ་ལྟ་བུ་ཟེར། ཏེ་སངས་རྒྱས་གཉིས་པ་ལྟ་བུ་མི་ཕམ་ད་ག་ཅི་ལོ་ཡབ་མི་ཕམ་ཆོས་རྒྱལ་འདི་ཏེ་ད་ག་ཅི་ལོ་ཡ་ངག་དབང་ཆོས་རྒྱལ་གྱི་ཏེ་ཡང་སྲིད་མས། ད་ཨ་ནི་འབདཝ་ད་ལུ་ཏེ་ད་སངས་རྒྱས་གཉིས་པ་ལྟ་བུ་བཞུགས་པའི་ཞབས་ཀྱི་འཁོར་ལོ་དྲི་མ་མེད་པ་ལུ་ཏེ་ལྷ་མིའི་གཙུག་གི་ནོར་བུ་སྣ་ཚོགས་ཀྱིས། མདངས་དབང་པོའི་ཚོན་གྱིས་མཛེས་པ་ལྟ་བུའི་ཞབས་ཀྱིས་བཏེགས་པའི་པདྨ་བཀོད་པའི་ད་ཨ་ནི་ཏེ་ཁོ་རའི་གི་ཡབ་མེས་ཏེ་མི་ཕམ་ཆོས་ཀྱི་རྒྱལ་པོ་ལས་ད་དད་པ་དང་གུས་པའི་གི་གནས་ལྔ་ས་ལ་གཏུགས་ཏེ་ཕྱག་འདི་ཚུ་འཚལ། ཡོན་ཏན་གྱི་མཆོག་བྱང་ཆུབ་སེམས་དཔའི་གཙུག་ཕུད་བསོད་ནམས་ཀྱི་མཚན་བཟང་པོ། བཻ་ཌཱུརྱ་ཡི་འོད་ཟེར་ཉ་མ་རི་ལ་ས། ད་ནཱ་ལས་མར་གྱི་བཤད་པ་འདི་ཏེ་དེ་སྦེ་བཞག་ཡི་གི་སྨོ་ཤིག་ལགས། ད་དེ་རེ་རེ་བཞིན་དུ་བཤད་པ་རྐྱབ་སྡོད་པ་ཅིན་དེ་ལས་གནམ་མེད་ས་མེད་ཀྱི་དུས་ཚོད་འགོར་ནི་མས་ལགས། ད་ཨ་ནི་སྦེ་འབད་འབད་ཏེ་ད་ང་བཅས་ར་ཏེ་ཡབ་མི་ཕམ་ག་ཅི་ལོ་ངག་དབང་ཆོས་རྒྱལ་གྱི་ཞབས་ས་ལས་ཏེ་དགེ་བསྙེན་གྱི་སྡོམ་པ་དགུང་ལོ་8་ལུ་ཏེ་སྒྲུབ། ཏེ་ད་བྱང་ཆུབ་གླིང་ལུ་སྦེ་དེ་སྦེ་བཞེས་བཞེསཔ་ཨིན་པས་ལགས། ད་ཨ་ནི་གི་སྐབས་འདི་ལུ་དེ་ལས་ཏེ་མཚན་ངག་དབང་བསྟན་འཛིན་རྣམ་པར་རྒྱལ་བ། འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བ་དཔལ་བཟང་པོ་ཟེར་ད་ཅི་ཞུ་མི་འདི་ལགས། ཏེ་མཚན་ཡང་ཨ་ནི་སྦེ་གསོལ། དེ་ལས་ཏེ་ཡོངས་རྫོགས་དགེ་བསྙེན་གྱི་སྡོམ་པ་བཞེས་སྦེ་སྦེ། དེ་ལས་ཨ་ནཱ་ལས་མར་སྦེ་ཏེ་རིམ་པ་བཞིན་དུ་དེ་ལས་ཏེ་དགེ་བསྙེན་གྱི་སྡོམ་པ་བཞེས། དེ་ལས་ཏེ་ཚུལ་ཁྲིམས་ཏེ་དགེ་བསྙེན་གྱི་སྡོམ་པ་འདི་ལུ་ང་བཅས་ར་ཏེ་རྩ་བཞི་ཆང་དང་བཅས་པ་ལྔ་འདི་ཏེ་ཨིན་ཅི་མིན་ཅི་དང་པོ་སྦེ་སྲུང་དགོ་སྨོ་ཤིག་ལགས། ད་ཨ་ནི་གི་ཏེ་བཅས་པའི་ཚུལ་ཁྲིམས་ལས་འགལ་བ་མེད་པ་བདེ་གཤེགས་དགྱེས་པའི་གི་ཚུལ་ཁྲིམས་ལུ་ཏེ་དུས་སྐད་ཅིག་མ་ཆད་གཡོ་བ་མེད་པ་ཏེ་བཞུགས་པའི་གི་ཁར་ལུ་ཏེ་ལྷག་པར་དུ་ཏེ་དགུང་ལོ་8་ཨ་ནེམ་ཅིག་གི་སྐབས་ལུ་ར་ཡི་དམ་གྱི་ལྷ་མང་པོ་གི་བཟླས་བརྗོད་ལུ་ཏེ་བརྩོན་ཏེ་གི་བཞུགས་པའི་ཨིན་ཟེར་མས། ཏེ་རྗེ་བཙུན་འཇམ་པའི་དབྱངས་ཀྱིས་བྱིན་གྱིས་བརླབས་པའི་གི་མཐུ་ལས་ཏེ་ད་མཁྱེན་རབ་ཀྱི་ཀློང་འདི་ཚུ་འདུག། ད་ཨ་ནི་གི་སྐབས་ལུ་རྒྱུད་བརྟག་པ་གཉིས་ཀྱི་བཤད་པ་ལེགས་པར་སྦྱངས་པ་ཐུགས་སུ་ཆུད་དེ་གི་སྦེ་བརྟག་གཉིས་རྩ་བ་འགྲེལ་པ་དེ་ཚུ་ཆ་མཉམ་ཐུགས་ཐོག་ལས་ཐོན་པས་ལགས། ཏེ་དགུང་ལོ་8་བཞེས་པའི་གི་སྐབས་ལུ་ཐོག་མ་ཏེ་རྗེ་གོང་མའི་ཞབས་དྲུང་དུ་ཧེ་མ་ཡར་རྒྱུགས་ཕུལ། ཏེ་ཁོ་རའི་གི་མི་ཕམ་ཆོས་ཀྱི་རྒྱལ་པོའི་ཞབས་ཏོག་ལུ་རྒྱུགས་ཕུལ། དེ་ལས་འབྲུག་ལྷ་མོ་ཆེ་ཡི་སྐུ་མདུན་ཟེར་ང་བཅས་ར་གཙང་པ་རྒྱ་རས་ཀྱི་ལྗགས་བཞུགས་པའི་གི་ཨ་ནི་ད་སྐུ་གདུང་གི་མཆོད་རྟེན་ཡོད་དོ་སྨོ་པ། ཨ་ནི་གི་སྐུ་མདུན་གཙུག་ལག་ཁང་ཆེན་མོའི་གི་ཁྱམས་སུ་ལུ་ཏེ་སེང་གེའི་ཁྲི་བཤམས། ཏེ་ཨ་ནི་གུ་ལུ་ཆོས་ཀྱི་དུང་དང་ཆོས་ཀྱི་གཎྜི་ཏེ་དུང་ཏེ་ད་ཆོས་ཞུ་བ་དང་སློབ་མ་དད་པའི་གི་དད་ལྡན་གྱི་སྦྱིན་བདག་འཁོར་དང་བཅས་པ་ཆ་མཉམ་བཀུག། དགེ་འདུན་འདུས་པའི་གི་ཚོགས་སུ་ལུ་ཏེ་རྒྱུད་ཀྱི་དོན་རྣམ་པར་ཕྱེ་སྟེ་དགུང་ལོ་8་ཨིན་མས། དེ་ཁར་ཐོགས་ཆགས་ག་ནི་མེད་པ་ཡ་ང་བ་ས་ཟེར་མི་འདི་ག་ནི་མེད་པ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་དང་དབྱེ་བ་མེད་པ་སྦེ་ཏེ་དེ་སྦེ་གསུངས་གནང་མི་ག་ལས་ཏེ་ད་ག་ར་ཡ་མཚན་ཆེ་སྟེ་ཏེ་ད་དེ་ལྟ་བུའི་གི་ཁྱེའུ་ཨ་ལུ་ལོ་ཆུང་ཀུ་ཅིག་གིས་ཏེ་རྒྱུད་ཏེ་ད་རྒྱུད་ཀྱི་ནང་ལས་ད་རྒྱུད་སྦོམ་མས་མ། རྒྱུད་ཟབ་མོ་འདུས་པ་དགྱེས་པ་རྡོ་རྗེ་ཟེར་མི་འདི་ཚུ་རྗེ་བཙུན་མི་ལ་རས་པ་གིས་ཏེ་ད་ང་བཅས་ལུ་ཟབ་མོ་དགྱེས་པ་རྡོ་རྗེ་ཞུ། ཡང་སྙིང་བདེ་མཆོག་འཁོར་ལོ་ཞུ་ཟེར་ཏེ་རྒྱུད་ཀྱི་ནང་ལས་རྒྱུད་ཀྱི་མཐར་ཐུག་པའི་ཚུལ་ཨིན་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ དེ་ལྟ་བུའི་གི་ན་ཚོད་ཕྲ་བའི་གི་ད་ཨ་ལུ་ཅིག་གིས་ཝའི་ད་ཨ་ནི་སྦེ་བཤད་ཚུགསཔ་ད་འདི་ཏེ་ཆ་མཉམ་ཏེ་དེ་ནང་ལུ་ཏེ་ད་ཡོན་ཏན་ཡོད་མི་ག་ར་བསླབ་པ་རྒན་པ་ཏེ་ད་ང་བཅས་ར་ག་ཅི་གི་ཐད་ལས་འབད་ས་ཅི་རུང་མཁས་པ་ཙང་ཙང་གི་སྦུག་ལུ་ཨིན་མས་ལགས། ད་ཨ་ནི་སྦེ་བཤད་པའི་སྒང་ལས་ཏེ་དགེ་འདུན་གྱི་ཚོགས་ཆ་མཉམ་ཟིལ་གྱིས་གནོན། སྤོབས་པ་ལུ་ཞུམ་པ་མེད། ཚིག་ལུ་འཁྲུལ་པ་མི་མངའ། དེ་ལུ་འཚབ་འཚུབ་ཨ་རུ་ཨུ་རུ་ཟེར་མི་འདི་ག་ནི་མེད་པར་ཏེ་གསུང་ཚིག་གི་ཟུར་འདི་ཚུ་ཡང་ཏེ་ཕུད་རྡོག་ཅིག་ར་ཏེ་ཡར་དང་མར་མ་ཆག་པར་རྒྱུད་སྡེ་ཆེན་པོ་གི་བཤད་པ་འདི་ཏེ་ཨ་ནི་སྦེ་ཟབ་ཅིང་རྒྱ་ཆེ་བའི་སྒོ་ལས་ཆོས་ཀྱི་འཁོར་ལོ་ཨ་ནི་སྦེ་བསྐོར་བའི་སྒོ་ལས་ཆ་མཉམ་ར་ཏེ་ངལ་རངས་ཡིད་ཆེས་ཨའོ་ད་པདྨ་དཀར་པོ་ཏེ་འཁྲུལ་བ་མེད་པ་ར་ཨིན་མས་ཟེར་ཨིན་མས། ད་ནི་སངས་རྒྱས་ཀྱི་བསྟན་པ་སྤྱི་དང་བྱེ་བྲག་དཔལ་ལྡན་འབྲུག་པའི་གི་བསྟན་པ་འདི་གསལ་ཞིང་རྒྱས་ནི་ཨིན་མས་ཟེར། ད་ཨ་ནི་བཟུམ་མའི་གི་སྤྲུལ་པའི་སྐུ་ཅིག་ཏེ་ཀུན་མཁྱེན་རིན་པོ་ཆེ་སླར་ཡང་ང་བཅས་ར་དཔལ་ལྡན་འབྲུག་པའི་གི་གདུང་ལུ་བྱོན་ཏེ་ང་བཅས་ཁ་རྗེ་བཟང་མས་ཟེར་ཏེ་ག་ར་ག་ར་འདི་ཏེ་ཨིན་མས། ད་ཨ་ནི་སྦེ་ཏེ་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་ད་ནཱ་ལས་མར་ཏེ་དགུང་ལོ་8ལས་ར་ད་ཨ་ནི་སྦེ་མཁས་པ་དང་གྲུབ་པའི་གི་རྟགས་མཚན་ཨ་ནི་སྦེ་བཞག་སྟེ་བྱོན་བྱོནམ་ཨིན་པས་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཐེ་ཚོམ་ཟ་དགོཔ་ཅིག་ཏེ་ང་བཅས་ར་ད་ཕྱོགས་ཞེན་གྱི་དབང་དུ་བཏང་སྟེ་གི་སྦེ་ཕྱོགས་ལྷུང་ཅན་གྱི་ཡོན་ཏན་མི་མཐོང་ཞིང་ཟེར་མི་འདི་སྨོ། མེན་མེན། གཟུ་ལུམ་ཅན་ལ་ཡོན་ཏན་མི་སྣང་ཞིང་ཟེར་མི་འདི་མས། ཨ་ནི་ག་ཏེ་ན་ཅིག་གིས་ཨ་ནི་ཅིག་ན་ཡོད་ཨ་ནི་བཟུམ་སྦེ་ད་ཕྱོགས་ལྷུང་གི་དབང་དུ་བཏང་པ་ཅིན་འདི་ཏེ་སངས་རྒྱས་སྐུ་དངོས་ར་ཏེ་རང་གི་སྐུ་མདུན་བྱོན་ཏེ་གི་སྦེ་འབད་ར་ཅིག་རུང་དེ་ལུ་དད་པ་སྐྱེ་ཚུགས་པར་ལཱ་ཁག་ཡོད། ད་དེ་མ་ཡིན་པར་ཕྱོགས་ལྷུང་གི་དབང་དུ་མ་བཏང་ཏེ་ད་གཞན་དབང་ཏེ་ད་བཙན་དབང་ལ་སོགས་པའི་གི་དབང་དུ་མེན་པར་ཞིནམ་ད་རང་བཞིན་བརྗོད་པའི་གི་ལམ་ནས་དྲངས་ཏེ་གི་སྦེ་ཏེ་མཇལ་བ་ཅིན་ཏེ་དེ་བ་ལྷག་པའི་གི་པདྨ་དཀར་པོའི་སྤྲུལ་སྐུ་ཅིག་ག་ཏེ་དགོ་ནི་སྨོ། ཏེ་དགུང་ལོ་8ལས་རྒྱུད་བརྟག་པ་གཉིས་པ་དེ་ཐུགས་ཐོག་ལས་ཐག་ཆ་ཐོག་ཆ་ག་ནི་མེད་པར་དེ་མི་ཕུད་རྡོག་གཅིག་དང་གཉིས་ཀྱི་གདོང་ཁ་ལུ་མེན་པར་དགེ་འདུན་འདུས་པ་རྒྱ་མཚོ་མཁས་པ་དང་གྲུབ་པ་གསེར་རི་ཕྲེང་བ་ལྟ་བུའི་གི་དབུས་ནང་ལུ་ཨ་ནི་སྦེ་བཤདཔ་ད་ལུ་འདི་ཏེ་ཝའི་ཏེ་ད་ཏེ་པདྨ་དཀར་པོ་གི་ཡང་སྲིད་མེན་ཟེར་ཏེ་སླབ་ནི་གི་ཏེ་ཚིག་དེ་ནང་ལུ་ག་ནི་མིན་ནུག། ཏེ་ང་འབད་བ་ཅིན་ཨིན་མས། ད་པདྨ་དཀར་པོ་ཡང་ལྷག་པའི་གི་ཡང་སྲིད་ཨིན་ཟེར་སླབ་ན་མ་གཏོགས་ཅིག་པདྨ་དཀར་པོ་མེན་མེན་ཟེར་མི་འདི་ཏེ་ཏེ་སེམས་ཀྱི་གི་ཁུག་ནང་ར་ཏེ་ད་རྣམ་རྟོག་ཟུར་ཅིག་ར་ཏེ་མི་འོང་ནི་གི་ཏེ་ཨ་ནི་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཨ་ནཱ་ལུ་ཏེ་ཆ་མཉམ་ར་ཏེ་ཨ་ནི་སྦེ་འབད་བའི་སྒོ་ལས་ཏེ་ད་འཕགས་པ་སྤྱན་རས་གཟིགས་ཀྱིས་སྲིད་དང་ཆོས་ཀྱི་གདུང་སེལ་བར་འགྱུར་རོ་སྙམ་དུ་དད་པ་དང་གུས་ཤིང་ལྷག་པར་ཆེ་ཞིང་བློ་གྲོས་ཟབ་པའི་རྒན་པོ་དག་ཀྱང་དགའ་ལ་ངུ་བྲོ་ཡི་རྣམ་པ་ཅན་དུ་གྱུར་ནས་རྩོད་སྒྲ་འབྱིན་པ་ཟེར། དེ་བ་ལས་ཏེ་ད་ལོ་རྒས་ཤོས་ཏེ་ཉམས་མྱོང་ཡོད་མི་འདི་ཚུ་ཡང་ཏེ་ད་ཏེ་ང་བཅས་ར་དགའ་དྲགས་ན་ངུ་ཟེར་སྨོ། མི་སྡུག་སློབ་མ་དད་པའི་མིག་ཆུ་ཐོན་ནི་ཅིག་ར་ཨིན་སྨ་རེ་ཟེར། ད་ད་ང་བཅས་མ་ཤིཝ་ཅིག་ལས་ད་ཀུན་མཁྱེན་རིན་པོ་ཆེ་ཁོ་ར་ཨ་ནི་སྦེ་བྱོན་ཏེ་གི་སྦེ་ང་བཅས་འབྲུག་པའི་བསྟན་པ་ལུ་ཟེར་གནམ་མེད་ས་མེད་ཀྱི་ངལ་རངས་དེ་ལས་ཏེ་བློ་འདི་བག་ཆགས་ཏེ་གི་སྦེ་འགྱོ་ཡི་གསུངས་མས། གོང་མ་རྣམས་ཀྱང་ཐུགས་བདེ་བ་ཆེན་པོའི་ཡེ་ཤེས་ཀྱི་སྣང་བ་རྒྱས་པའི་ཞལ་གསུང་རྣམ་པར་དཀར་བའི་མདངས་གསལ་ཞིང་བཞད་མོ་དང་བཅས་པའི་ཆེད་དུ་བརྗོད་པར་མཛད་དོ་ཟེར། ད་དེ་ལས་རྗེ་གོང་མ་ར་ལུང་དུ་ཕེབས། འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ། མི་ཕམ་ཆོས་ཀྱི་རྒྱལ་པོ། འབྲུག་ཆེན་ངག་དབང་ཆོས་རྒྱལ་ཟེར་དེ་མེན། མར་ར་ལུང་ལུ་ཕེབས། དེ་ལས་ཡབ་བསྟན་པའི་ཉི་མ་དང་ཏེ་རྒྱལ་སྲས་གཞོན་ནུ་འདི་ཏེ་ཡར་ལས་སྦེ་ཏེ་རྒྱལ་སྲས་གཞོན་ནུ་ཟེར་བ་ཅིན་ཏེ་ང་བཅས་ར་ལྕམ་གྱི་ངག་དབང་རྣམ་རྒྱལ་མས་ལགས། ཏེ་ད་འབྲུག་བྱང་ཆུབ་མཆོད་རྟེན་གྱི་གཙུག་ལག་ཁང་ཆེན་པོ་ལུ་ཏེ་ད་ང་བཅས་ར་ལྟ་བུ་ན་བུ་ཡར་ལུ་སྐུ་ཡོན་འདི་ཡར་སྦེ་གཟིགས་དོ་མས་ལགས། ཏེ་རྒྱུན་ཤེས་དང་རིག་གནས་ཀྱི་ཐོས་བསམ་སློབ་སྦྱོང་མཛད་དེ་བརྩོན་པ་ཆེན་པོའི་གི་ཏེ་ད་ཡོངས་འཛིན་ཏེ་གཞན་དང་གཞན་ལེ་ཤ་ཡོད་ལགས། ད་གཙོ་བོ་ཏེ་ད་ཁོ་རའི་གི་ཡབ་བསྟན་པའི་ཉི་མ་གིས་ཏེ་ཡོངས་འཛིན་ད་གཙོ་བོ་མཛད་དེ་གི་སྦེ་གནང་། ད་ཨ་ནི་གི་སྐབས་སུ་ལུ་སྙན་ངག་མེ་ལོང་ལེའུ་གསུམ་ལུ་གི་གོ་བཤད་དཔེ་བརྗོད་སྒྱུ་རྩོམ་དང་བཅས་པ། ཏེ་བོད་ཀྱི་སྒྲ་ཡི་གི་སྦྱོར་བ་སུམ་རྟགས་འདི་ཚུ་དང་དེ་ལུ་མངོན་བརྗོད་ཟློས་གར་བསྟན་བཅོས་སོགས་རིག་གནས། དེ་བཟུམ་སྦེ་ཏེ་ད་ང་བཅས་ར་བཅོམ་ལྡན་འདས་ཚེ་དཔག་ཏུ་མེད་པའི་གི་ཚེ་དབང་། དེ་ལས་ཚེ་ཁྲིད། འཕགས་པ་སྤྱན་རས་གཟིགས་ཀྱི་རྗེས་གནང་དམར་ཁྲིད་སྒྲུབ་སྐོར་ཁྱད་པར་ཅན། དཔལ་ལྡན་འབྲུག་པའི་གདམས་ངག་གི་གཙོ་བོ་སྡོང་པོ་གསུམ་དུ་དྲིལ་ཏེ་གི་སྦེ་ཏེ་དེའི་ནང་གསེས་ལས་ཏེ་རྟོགས་པ་སྒམ་པོ་པའི་ལུགས་བྱིན་རླབས་ཀྱི་སྐོར་བཞི་གཏན་ལ་འབེབས་པར་བྱེད་པ་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་ཉམས་ཁྲིད་དུ་མཛད། དེ་འོག་ལས་ཕྱག་ཆེན་སྒོམ་ཨིན་མས། དེ་ལས་ལམ་ས་མཚམས་འབྱེད་པ་རྣལ་འབྱོར་བཞི། ཏེ་ད་རྩེ་གཅིག་སྤྲོས་བྲལ་རོ་གཅིག་སྒོམ་མེད་བཞི། གཞི་ལམ་འབྲས་གསུམ་གཅིག་ཏུ་སྒྲུབ་པ་བདུད་བཞི་ལམ་ཁྱེར་སོགས་ཚང་བ། དེ་བཟུམ་སྦེ་གདམས་ངག་ཉམས་མྱོང་གི་སྐོར་ལུ་ཏེ་ཅིག་ཅར་གྱི་ལམ་གཙོ་བོ་སྟོན་པ་ཐོག་བབས། དེ་བཟུམ་སྦེ་རིམ་གྱིས་པའི་ལམ་གཙོ་བོ་སྟོན་པ་བསམ་གཏན་མཐུན་སྦྱོར། ཐོད་རྒལ་གྱི་ལམ་གཙོ་བོ་སྟོན་པ་བསམ་གྱིས་མི་ཁྱབ་པ་སོགས་དང་། བཤད་པ་ཚིག་གི་སྐོར་ལུ་ལྟ་བ་གཙོ་བོ་སྟོན་པ་དོ་ཧ་མཛོད། གཞུང་འགྲེལ་ལྷན་ཅིག་སྐྱེས་ཐབས་སུ་ཚང་བ། སྒོམ་པ་གཙོ་བོ་སྟོན་པ་རྟོགས་བརྗོད་གསེར་གྱི་ཕྲེང་བ། སྤྱོད་པ་གཙོ་བོ་སྟོན་པ་བཀའ་དྲིན་11གི་རྩ་འགྲེལ། ཕྱག་རྒྱ་ཆེན་པོའི་གི་སྐོར་གསུམ། ཆ་ལག་དང་བཅས་པ་རྣམས། དེ་གཞན་ཡང་གདམས་ངག་རས་ཆུང་པའི་ལུགས་ཁོངས་སུ་ཏེ་ད་ཁྲིད་གདམས་ངག་བསམ་གྱིས་མི་ཁྱབ་པ་ཞིག་ཏེ་ད་བཞུགས་པའི་གི་ནང་ལས་ཏེ་ཐབས་ལམ་གནད་ཀྱི་སྐོར་དྲུག་ཅེས་པ་ལུ་བསྲེ་འཕོ་བཤད་པའི་སྐོར། འབྲུ་ཚོགས་བློ་སྒྲིག་གི་སྐོར། འཁོར་བ་འཇུག་ལྡོག་གི་སྤྱི་ཁྱབ་ཀྱི་སྐོར། ད་ཚིགས་བཅད་མ་མངོན་རྟོགས་ཀྱི་སྐོར། ཞལ་གདམས་གནད་ཀྱི་སྐོར། རྟོགས་པ་ལམ་ཁྱེར་ནད་གདོན་གྱི་སྐོར་ལ་སོགས་པ་འབྱུང་བ་རོ་སྙོམས་ཀྱི་གདམས་པ་རྣམས་ཉམས་ཁྲིད། ཏེ་ད་དེ་ག་ལས་ཏེ་ཡབ་ཀྱི་ཞབས་ས་ལས་ཨ་ནི་སྦེ་ཞུ་སྟེ་སྦེ་ཉམས་ཁྲིད་དུ་བྱ་བ་ཟེར་ཏེ་གོ་ལོ་ཐོས་ལོ་སྦེ་མ་བཞག་པ་ཅིན་ཞུ་ཡི་ཞུ་ཡི་ཏེ་ད་ཉམས་ལེན་མཛད་དེ་གི་གནང་དོ་མས་ལགས། ཕྱག་ལེན་འཆུག་མེད་དུ་གནང་བ། ཞལ་གདམས་སྙན་བརྒྱུད་རྒྱལ་སྲས་ལ་སོགས་བོགས་འདོན་མ་ལུས་པ་གསན་ཡི་ཟེར་མས། རྟེན་འབྲེལ་ཁོ་བོ་ལུགས་ཀྱི་ད་ཆོས་སྐོར་མ་ཚང་བ་མེད་པ། རྒྱལ་བ་རྒོད་ཚང་པའི་གི་ཁྲིད་ཆེན་བརྒྱད། ལོ་རས་པའི་གི་ཐུབ་པ་ལྔ། ཡང་དགོན་པའི་གི་རི་ཆོས་སྐོར་གསུམ། དེ་ལས་བཟུམ་སྦེ་ཨོ་རྒྱན་པའི་རྡོ་རྗེ་གསུམ་གྱི་བསྙེན་སྒྲུབ་དང་འདི་ཚུ་ལོ་ལྔ་ག་ཡི་ཕར་ཁ་གསལ་སྦེ་ཞུ་འོང་ལགས། ནཱ་རྣམ་ཐར་ནང་ལུ་ཏེ་ད་ཨ་ནི་ཚིག་རྐང་རྐང་གྲངས་ཙམ་ཅིག་བཀོད་མི་ནུག་ལགས། ཉམས་ལེན་རིམ་པ་11ཏུ་དྲིལ་བ་རྒྱུད་སྦྱོར་བདུན་པ། ཏེ་གསུང་ངག་ཐམས་ཅད་ཀྱི་སྙིང་པོ་བླ་སྒྲུབ་ཕྱི་ནང་གསང་གསུམ་གྱི་ཁྲིད་རིམ་པ་རྣམས་དང་། དེ་བཟུམ་སྦེ་ད་ཁྱད་པར་ཀུན་མཁྱེན་པདྨ་དཀར་པོ་གིས་མཛད་པའི་བསྲེ་འཕོ་གི་ཁྲིད་དང་འགྲེལ་ཆེན་ལུ་ཟབ་བཤད། ཡང་ཟབ་རྡོ་རྗེ་སྒྱུ་མའི་རྫོགས་རིམ་གྱི་ཁྲིད་ལ་སོགས་པ་ད་ཀུན་མཁྱེན་རིན་པོ་ཆེ་གི་ཏེ་ད་བཀའ་འབུམ་ནང་ཡོད་མི་ཆ་ཚང་འདི་ཚུ་ཏེ་ཡབ་བསྟན་པའི་ཉི་མ་ལས་ཏེ་དེ་སྦེ་གསན་སྦྱོང་མཛད་པའི་གི་ལོ་རྒྱུས་ཨིན་པས་ཟེར་ཞུ་དོ། ད་ནཱ་ལས་མར་རིམ་པ་བཞིན་དུ་ཏེ་ད་ཁ་གསལ་སྦེ་ག་དེམ་ཅིག་ཏེ་ཁ་གསལ་ཚུགསཔ་ཏེ་ད་ཕར་རྒྱས་བཤད་སྦེ་ཕུལ་གེ་ཟེར་ཞུ་དོ།